ད་ད་རེས་ང་བཅས་ཀྱི་ལས་རིམ་འདི་ད་རྒེད་འོག་གི་གོང་འཕེལ་གྱི་ལས་འཆར་དང་དེ་ལས་འདི་གི་གྲུབ་འབྲས་ཀྱི་བསྐྱར་ཞིབ་ཀྱི་ཏེ་ད་ལས་རིམ་ཅིག་ནཱ་ལས་ཕར་ཕུལ་ནི་འགོ་བཙུགསཔ་ཨིན། ད་ཨ་ནི་འབདཝ་ད་ད་རེས་བཟུམ་ཅིག་འབད་བ་ཅིན་ང་བཅས་འགོ་ར་ནཱ་ཧཱ་རྫོང་ཁག་ནང་ལས་སྦེ་འགོ་བཙུགས་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ཧཱ་རྫོང་ཁག་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ར་རྒེད་འོག་དྲུག་ཨིན་པས། ཏེ་རྒེད་འོག་དྲུག་གི་ནང་ལས་ཏེ་ད་རེས་ང་བཅས་ལས་རིམ་དང་པ་འདི་ར་ནཱ་ཧཱ་རྫོང་ཁག་གི་ཏེ་བྱི་རྒེད་འོག་ནང་ལས་སྦེ་འགོ་བཙུགས་དོ་ཟེར་ལགས། ད་བྱི་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་བྱི་རྒེད་འོག་ནང་ལུ་ཏེ་སྤྱི་འོག་ལྔ་ཨིན་པས། ད་ཨ་ནི་སྤྱི་འོག་ལྔ་གི་ནང་ན་ལུ་ཏེ་ད་གོང་འཕེལ་གྱི་ལས་འཆར་ག་ཅི་ག་ཅི་བཟུམ་ཏེ་དགོས་མཁོ་ཡོད་ག། འདི་ཚུ་ཏེ་དེ་ལས་ང་བཅས་ར་ཚོགས་པ་ལས་བརྒྱུད་དེ་གིས་སྦེ་འབད་ཞིནམ་ད་ཏེ་ས་གནས་གཞུང་གི་ས་གོ་ནང་ལུ་ཕུལ། དེ་ནང་ལུ་བསྐྱར་ཞིབ་ཚར་གཅིག་འབད། དེ་ནང་ལས་འབད་ཞིནམ་ད་ཏེ་འབྲེལ་བ་ཡོད་པའི་གི་ལས་ཁུངས་དང་དེ་ནང་ལས་ལྷན་ཁག་ལུ་ཕུལ་ཏེ་གིས་སྦེ་འབད་ཞིནམ་ད་འདི་དང་འཁྲིལ་འཁྲིལ་བའི་གི་ཏེ་ད་འཆར་དངུལ་འདི་ཚུ་གནང་སྟེ་གིས་སྦེ་ཏེ་འཆར་གཞི་ལས་རིམ་འདི་ཚུ་དེ་སྦེ་ཏེ་མཛད་དང་མཛད་བཞིན་དུ་ཡོདཔ་ག་ར་གིས་མཁྱེན། ཏེ་ད་ད་ལྟོ་ཚུན་ཚོད་ཀྱི་ནང་ན་ལུ་ཏེ་ད་ལས་འཆར་འདི་ཚུ་ག་དེ་ག་དེ་སྦེ་བརྩམས་ཏེ་གིས་སྦེ་དེ་གི་ཕྱག་ལཱ་ཚུ་ག་དེ་སྦེ་མཛད་དེ་གིས་སྦེ་ཡོད་ག། མཛད་འཕྲོ་ག་དེ་སྦེ་ཡོད་ག། དེ་གི་གྲུབ་འབྲས་ཚུ་ག་དེ་སྦེ་བྱུང་སྟེ་ཡོད་ག། དེ་ནང་ལུ་སྟབས་མ་བདེཝ་ག་དེ་སྦེ་ཡོད་ག་གི་ཁ་ཐུག་ལས་ང་བཅས་ཀྱིས་བསྐྱར་ཞིབ་ཀྱི་ཏེ་ལས་རིམ་སྦེ་དེ་སྦེ་ཕུལཝ་ཨིན། ད་ད་རེས་ནཱ་བྱི་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་ང་རའི་གི་རྩ་བ་ཞུ་མི་འདི་འབད་བ་ཅིན་ཏེ་ནཱ་བྱི་རྒེད་འོག་གི་རྒཔོ་པ་སངས་ཨིན། དེ་ལས་འདི་གི་རྩ་བ་ཞུ་མི་འདི་འབད་བ་ཅིན་ཏེ་ང་བཅས་ར་བྱི་རྒེད་འོག་གི་ཏེ་རྒེད་འོག་བདག་སྐྱོང་བཀྲ་ཤིས་ལྷམོ། དེ་ལས་འདི་དང་འདྲཝ་སྦེ་དེ་གི་རྩ་བ་ཞུ་མི་འདི་ཏེ་བྱི་རྒེད་འོག་གི་དམངས་མི་བཀའ་ཆེན་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཁོང་གསུམ་དང་གཅིག་ཁར་ལུ་ད་རེས་ནཱ་བྱི་རྒེད་འོག་གི་སྤྱི་འོག་ལྔ་གི་མི་སེར་ཏེ་ག་ར་ནཱ་བཙུགས་ཏེ་གིས་སྦེ་ང་བཅས་ཀྱིས་གྲོས་བསྡུར་འབདཝ་ལུ་ད་ད་རེས་ནངས་པ་ང་བཅས་ར་ཏེ་ནད་ཡམས་ལས་བརྟེན་ཏེ་གིས་སྦེ་འབད་ཞིནམ་ད་ཏེ་འདི་ནང་ལུ་རོགས་སྒྲིག་གཞི་ལམ་ལུགས་ཅིག་བཟོ་སྟེ་ཡོད་པ་ལས་བརྟེན་ཏེ་གིས་སྦེ་འདི་དང་འཁྲིལ་ཏེ་གིས་སྦེ་ལག་ལེན་འཐབ་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཨ་ནི་འབདཝ་ལས་བརྟེན་ཏེ་ང་བཅས་ཀྱི་གསོ་བའི་སྒྲིག་གཞི་དང་ཏེ་ལམ་སྟོན་ལམ་ལུགས་དང་འཁྲིལ་ཏེ་གིས་སྦེ་འབད་ཞིནམ་ད་ཏེ་ད་ཁོང་ར་གཡུས་སྒོ་ནང་ལས་ཏེ་ཚོགས་པ་དེ་ལས་མི་སེར་གོ་ཤེས་ཉན་ཤེས་ཏེ་ཁོང་ར་ཆ་ཁྱབ་ནཱ་འབོ་སྟེ་གིས་སྦེ་དེ་ཚུ་ཡང་ང་བཅས་ཀྱི་ལམ་སྟོན་དང་འཁྲིལ་ཏེ་གིས་སྦེ་ཏེ་ད་ལས་རིམ་འདི་དེ་སྦེ་འགོ་འདྲེན་འཐབ་དོ་ཟེར་ཞུ་ནི་ལགས། ད་ང་བཅས་ཀྱི་ལས་རིམ་འདི་འགོ་མ་བཙུགས་པའི་གི་ཧེ་མ་དང་པ་བཅུད་བསྡུ་སྟེ་གིས་སྦེ་འབད་ཞིནམ་ད་ད་ནཱ་ང་བཅས་ར་རྒེད་འོག་ཁྲི་འཛིན་གྱི་ཁ་ཐུག་ལས་ད་བྱི་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་སྤྱི་འོག་ལྔ་གི་ནང་ལུ་ཏེ་ད་གོང་འཕེལ་གྱི་ཏེ་ལས་འཆར་འདི་ཚུ་གཙོ་རིམ་ག་ཅི་ག་ཅི་བཟུམ་བཟུང་སྟེ་གིས་སྦེ་ཏེ་ཕྱག་ལཱ་མཛད་ཅི་ག། ཏེ་ད་ལྟོ་མཛད་འཕྲོ་ག་དེ་སྦེ་ཡོད་ག། འདི་གི་ཏེ་གྲུབ་འབྲས་ཚུ་ག་དེ་སྦེ་བྱུང་སྟེ་ཡོད་ག། ཏེ་ང་བཅས་ལུ་ལོ་རྒྱུས་དུམ་གྲ་ཅིག་ཏེ་གསུང་གནང་པ་ཅིན་ང་བཅས་ག་ར་གིས་ལེགས་ཤོམ་སྦེ་ཧ་གོ་ཚུགས་ནི་མས་ཟེར་ཞུ་ནི་སྦེ་ལགས། བཀའ་དྲིན་ཆེ། ད་འདི་ནང་ལུ་ང་བཅས་བྱི་རྒེད་འོག་ནང་བཟུམ་ཅིག་ཁར་འབད་བ་ཅིན་ཏེ་མི་སེར་གྱི་ཏེ་མི་རློབས་དང་འཁྲིལ་ཏེ་འབད་བ་ཅིན་མི་རློབས་ཏེ་3700ལྷགཔ་ཅིག་ཡོད་ཞུ་ནི་ཨིན་ལགས། ད་ང་བཅས་ནཱ་ལུ་གུང་འབབ་བཟུམ་ཅིག་གི་དབང་དུ་བཏང་པ་ཅིན་ཏེ་གུང་འབབ་ཏེ་325དེ་ཅིག་ཡོད་ཞུ་ནི་ཨིན་ལགས། ད་འདི་ནང་ལུ་ཏེ་ང་བཅས་རའི་གི་ལོ་ལྔ་འཆར་གཞི་12པ་གི་ཏེ་ལས་རིམ་འདི་ནང་ལུ་ག་དེ་སྦེ་བརྩམས་ཏེ་ཡོད་ཞུ་བ་ཅིན་ཏེ་ང་བཅས་ནཱ་ཏེ་རྫོང་ཁག་ཏེ་ཧཱ་འདི་ཏེ་ལ་ཁོངས་གསུམ་གྱི་རྫོང་ཁག་ཅིག་ཨིན་པ་ལས་བརྟེན་ཏེ་སྦེ་ཏེ་ང་བཅས་འཚོ་བ་སྒོ་ནོར་དང་སོ་ནམ་ལས་བརྟེན་ཏེ་ཏེ་སྐྱོང་མི་གི་རྫོང་ཁག་ཅིག་ཨིན་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཁ་ཐུག་ལས་ཏེ་དང་པ་ར་ཏེ་ང་བཅས་རའི་གི་གཡུས་སྒོ་ནང་ལས་ཕར་འཆར་གཞི་གོང་འཕེལ་གྱི་ལས་སྣ་འདི་ཏེ་ང་བཅས་ཀྱི་ལོ་ལྔ་འཆར་གཞི་12པ་འདི་ཏེ་གནམ་ལོ་2018དང་19ལས་འགོ་བཙུགས་ཅི་ཞུ་ནི་ཨིན་ལགས། ད་འགོ་བཙུགས་པའི་ཉིནམ་ལས་ཏེ་ང་བཅས་ཀྱི་འཆར་གཞི་གི་ལས་རིམ་འདི་ཚུ་ག་དེ་སྦེ་བརྩམས་ཡི་ཞུ་བ་ཅིན་ཏེ་ང་བཅས་མང་ཆེ་ཤོས་ཅིག་ཏེ་འཚོ་བ་སྒོ་ནོར་ལས་སྐྱོང་དགོ་པས་ཟེར་གྱི་མནོ་བསམ་བཏང་སྟེ་སྦེ་ཏེ་སྒོ་ནོར་གྱི་ནོར་ཁྱིམ་རྐྱབ་ནི་དང་འདི་ཚུ་གི་ཏེ་ཐོན་སྐྱེད་ནང་ལུ་ཆ་རོགས་འབད་ཡི་ཞུ་ནི་ཨིན་ལགས། གཅིག་ལུ་ང་བཅས་ཀྱི་སྒོ་ནོར་གྱི་ཏེ་རྩྭ་སོན་དང་ཏེ་སོ་ནམ་གྱི་ཐོན་ཁུངས་ལས་འབད་བ་ཅིན་ཏེ་སོན་གྱི་རིགས་འདི་ཚུ་ཏེ་ང་བཅས་ཁ་ཐུག་ལས་ག་དེ་བཀྲམ་ཚུགས་ཚུགས་ཅིག་བཀྲམ་ཡི་ཟེར། འདི་དང་གཅིག་ཁར་ལུ་ད་ང་བཅས་ཀྱི་ནཱ་ལུ་འཚོ་བ་འདི་ཏེ་སོ་ནམ་ལས་སྐྱོངམ་ད་ལུ་སྟབས་མ་བདེཝ་འདི་ཏེ་རི་དྭགས་སེམས་ཅན་ལས་བརྟེན་ཏེ་སྦེ་ཏེ་སྟབས་མ་བདེཝ་སྦོམ་ཡོདཔ་ལས་བརྟེན་ཏེ་སྦེ་ང་བཅས་གློག་མེ་གི་ར་བ་འདི་ཚུ་ཏེ་ག་ཡི་ཤུགས་བཏོན་ཏེ་ཨ་ནེ་སྦེ་ལག་ལེན་འཐབ་ཅི་ཞུ་ནི་ཨིན་ལགས། གཅིག་ལུ་ང་བཅས་ཀྱི་ཏེ་ལྟ་བཤལ་གྱི་འདི་ཏེ་གོང་འཕེལ་འདི་གཏང་དགོ་པས་ཟེར། ད་ང་བཅས་ཧཱ་འདི་ཏེ་རྒྱལ་ཁབ་འདི་ནང་ལུ་ཏེ་ལྟ་བཤལ་འདི་ག་དེ་ཅིག་འོང་དོ་འབད་རུང་ཧཱ་ལུ་བྱོན་ནི་འདི་ཉུང་སུ་ཅིག་ཨིན་པས། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་ཧཱ་གི་ལྟ་བཤལ་འདི་གོང་འཕེལ་གཏང་དགོ་པས་ཟེརཝ་ལས་བརྟེན་ཏེ་སྦེ་ང་བཅས་གཡུས་སྒོ་གི་ཏེ་ཁྱིམ་གྱི་སྦུག་ནང་ཕར་ཏེ་ལམ་ཆུ་ཚོད་དམ་ཚིག་གི་ཏེ་ཨ་ནི་ཡོད་མི་ཆ་ཁྱབ་ཚུ་ནང་ཕར་ལུ་མི་ལམ་ཏེ་ཕུཊ་པཱཐ་ཟེར་ཏེ་ཨ་ནི་བཟུམ་རྐྱབ་ནི་གི་ཏེ་གཞི་རྟེན་མཁོ་ཆས་ཚུ་ང་བཅས་རྒེད་འོག་གི་ཁ་ཐུག་ལས་ཏེ་གཙོ་རིམ་ཅིག་བཟུང་སྟེ་སྦེ་ཏེ་ལས་སྣ་འདི་ཚུ་ཨ་ནེ་སྦེ་འབད་དོ་ཞུ་ནི་ཨིན་ལགས། ད་སྤྱིར་བཏང་གི་ལས་རིམ་ནང་འབད་བ་ཅིན་ཏེ་ང་བཅས་ཀྱིས་ཏེ་ཟམ་རྐྱབ་ནི་ཏེ་ཟམ་རྐྱབ་སྟེ་འབད་དེ་འབད་རུང་ང་བཅས་རང་ལུགས་ཀྱི་ཏེ་བ་ཟམ་ཏེ་ཨ་ནི་བཟུམ་མའི་གི་ཅིག་ང་བཅས་རའི་གི་རྒྱལ་ཁབ་འདི་ཏེ་ལམ་སྲོལ་ལས་ཕྱུག་པའི་གི་རྒྱལ་ཁབ་ཅིག་ཨིན་ནི་འདི་གིས་ང་བཅས་ལཱ་ག་ཅི་རྩ་བོ་བཏོན་ཏེ་འབད་དེ་འབད་རུང་ང་བཅས་ལམ་སྲོལ་གྱི་བཟོ་བཀོད་འདི་ཚུ་ལས་ཏེ་ཤུགས་བཏོན་ཏེ་ཨ་ནེ་སྦེ་ར་འབད་དོ་ཟེར། ཏེ་དེའི་ཐད་ཁར་ཡོདཔ་ད་ལུ་ཏེ་ང་བཅས་ཀྱི་མི་སེར་གྱི་ཏེ་གྲུབ་འབྲས་དང་ཏེ་འདི་ཚུ་གི་ཐད་ཁར་ཏེ་ད་འཆར་ལོ་18དང་19འདི་ཏེ་ང་བཅས་ཀྱི་ཏེ་ལས་སྣ་འདི་ཚུ་མཇུག་བསྡུ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ཞིབ་ཡང་གནང་ཟེར་ཞུ་ནི་ཨིན་ལགས། གྲུབ་འབྲས་ཀྱིས་མི་སེར་ལུ་ཕན་ཐོགས་ཏེ་ཡོད་ཟེར། ད་19དང་20གི་ཐད་ཁར་ཡོདཔ་ད་གི་ཏེ་ང་བཅས་ཀྱི་ལས་སྣ་ཁག་20ལྷགཔ་ཅིག་ ཏེ་ལཱ་འབད་དེ་འབད་རུང་འདི་ཚུ་ནང་ལས་མི་སེར་ཁ་ཐུག་ལས་སྟབས་བདེཝ་མ་བདེཝ་མ་ཐོན། གྲུབ་འབྲས་ཐོབ་ཐོབ་ཀྱི་ངོ་རྟགས་སྦེ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ཞིབ་གནང་སྟེ་འབད་དེ་འབད་རུང་ནི་ལུ་སྟབས་བདེཝ་མ་བདེཝ་མ་ཐོན་པར་སྦེ་ཏེ་ང་བཅས་ལེགས་ཤོམ་སྦེ་གྲུབ་འབྲས་བྱུང་ཡི་ཞུ་ནི་ཨིན་ལགས། ད་ད་ལྟོ་གི་ང་བཅས་ཀྱི་ཆ་ལོ་ཏེ་21་ཏེ་21་གི་ཏེ་ལས་སྣ་འབད་བ་ཅིན་ཏེ་ལས་སྣ་ཡོདཔ་ཅིག་ཁག་20ལྷགཔ་ཅིག་ཡོད་དེ་འབད་དེ་འབད་རུང་ནི་ནང་ལས་ཁག་15་དེ་ཅིག་གྲུབ་སྟེ་ཡོད་ཞུ་ནི་ཨིན་ལགས། ཏེ་ཁག་ལྔ་དེ་ཅིག་ཏེ་ལྔ་ལྷགཔ་ཅིག་ནི་ནང་ལུ་ཏེ་ང་བཅས་ཀྱིས་ད་ལྟོ་ལཱ་འདི་ཚུ་འབད་ག་ར་ཡོད། ཏེ་འདི་ཚུ་གི་གྲུབ་འབྲས་འདི་ཚུ་ཏེ་ང་བཅས་ད་རེས་ཀྱི་ཨིན་ལོ་2021་དབྱིན་ཟླ་དྲུག་པའི་གི་ནང་ལུ་ཏེ་ང་བཅས་རྩིས་ལོ་འགོ་བསྡམ་པའི་སྐབས་ལུ་ཏེ་གྲུབ་འབྲས་འདི་ཚུ་མཐར་འཁྱོལ་ཅན་ཅིག་བཟོ་ནི་གི་ད་ལྟོ་ང་བཅས་ཀྱི་ལས་རིམ་གྱི་གནས་ཚད་འབད་བ་ཅིན་ཏེ་མདོར་བསྡུས་ཅིག་སྦེ་ཨ་ནི་ཅིག་ཞུ་བཞག་གེ་ཞུ་ནི་ལགས། ལགས་སོ། ད་ད་ལྟོ་ང་བཅས་ར་ནཱ་ཁྲི་འཛིན་གྱི་ཁ་ཐུག་ལས་ཏེ་ད་བཅུད་བསྡུ་སྟེ་གི་སྦེ་ང་བཅས་ར་གོང་འཕེལ་གྱི་ཏེ་ད་ལས་འཆར་ད་དེ་གི་གྲུབ་འབྲས་འདི་ཚུ་ག་དེ་སྦེ་ཨིན་ན་དེ་གི་སྐོར་ལས་ག་ར་ནཱ་གསལ་ཏོག་ཏོ་སྦེ་གསུངས་གནང་སྟེ། ཏེ་འདི་ལུ་ཏེ་ད་ནཱ་མི་སེར་གྱི་ཁ་ཐུག་ལས་བཟུམ་ཅིག་འབད་རུང་ཏེ་ད་ཚོགས་པ་དང་མི་སེར་ག་ར་སླ་བསྲེ་ཀོ་བསྲེ་སྦེ་ཡོད། ཏེ་དང་པ་ནཱ་ཁྲི་འཛིན་གྱིས་གསུངས་མི་འདི་ལུ་ཁྱོད་ར་གི་བསམ་འཆར་ཅིག་དེ་ལས་དེ་གི་ཤུལ་ད་དེ་གི་སྦེ་ད་ཨ་ནི་འཕྲོ་མཐུད་དེ་གི་སྦེ་ར་གསུངས་གནང་ཟེར། ད་མ་གཞི་ནཱ་ལས་ང་རའི་གི་རྒེད་འོག་གི་ཁྲི་འཛིན་གྱིས་གསུངས་དོ་བཟུམ་སྦེ་ཨིན་ལགས། ད་འདི་ཚུ་ང་བཅས་ཀྱི་འཆར་གཞི་གི་གོང་འཕེལ་གྱི་ལཱ་འདི་ཚུ་ག་ར་ཏེ་ལེགས་ཤོམ་སྦེ་ར་ད་ལྟོ་འགོ་ཡང་བཙུགས་ལ་ལུ་ཅིག་པུ་ར་ཏེ་མཇུག་ཡང་བསྡུ་ལེགས་ཤོམ་སྦེ་ར་འགྱོ་དོ་ཞུ་ནི་ལགས། ད་ང་བཅས་ཀྱི་འཆར་ལོ་2017་དང་18་ནང་འབད་བ་ཅིན་ཏེ་ལ་གོང་གསུམ་ལུ་སྡོད་མི་འདི་ཚུ་ལུ་ཁག་ཆེ་ཤོས་ཅིག་ཏེ་ལམ་འདི་དང་ཟམ་འདི་ཨིན་པ་ལས་བརྟེན་ཏེ་ཏེ་ང་རའི་གི་ཡར་བཟུམ་ཅིག་ནང་འབད་བ་ཅིན་སྟག་ལུང་སྤྱི་འོག་ནང་བཟུམ་ཅིག་འབད་བ་ཅིན་ཏེ་ལཱ་འདི་ཏེ་ཟམ་འདི་དང་རྟ་ལམ་འདི་གུ་བརྟེན་ཡི་ཞུ་ནི་ལགས། ཏེ་དེ་ཡང་ང་བཅས་ཀྱི་ནཱ་ལས་ཡོདཔ་ཅིག་ཏེ་ཉེ་ལམ་སྦེ་འབད་བ་ཅིན་ཉེ་ལམ་ཕྱེད་དང་གཉིས་དེ་ཅིག་གི་ས་ཁར་ལུ་ཏེ་རྟ་ལམ་བསལ་ཏེ་སྦེ་ཏེ་ཟམ་གཉིས་རྐྱབ་རྟ་ལམ་བསལ་འབདཝ་ད་ལུ་ཏེ་དེ་ནང་ལུ་ཡོདཔ་ཅིག་ཟད་འགྲོ་ཏེ་མ་དངུལ་འབུམ་བདུན་དང་སྟོང་ཕྲག་50་དེ་ཅིག་བཏང་ཡི་ཞུ་ནི་ལགས། ཏེ་ཨ་ནི་ཚུ་ཡང་ང་བཅས་ཀྱི་ནཱ་ཕར་འཆར་གཞི་གོང་འཕེལ་གྱི་ལཱ་འདི་ཚུ་ཏེ་ང་བཅས་རའི་གི་རྒྱལ་ཁབ་འདི་ནང་ལུ་ཏེ་ནད་ཡམས་ལས་བརྟེན་ཏེ་སྟབས་མ་བདེཝ་སྦོམ་ཐོན་ཏེ་ར་འབད་རུང་ཏེ་ང་བཅས་ཀྱི་འཆར་གཞི་གོང་འཕེལ་གྱི་ལཱ་ནང་འདི་ཏེ་སྟབས་མ་བདེཝ་ག་ནི་ཡང་མ་ཐོན་ཞུ་ནི་ལགས། འདི་ཚུ་ག་ར་ཏེ་གོ་རིམ་སྦེ་ར་ཏེ་འཆར་གཞི་གི་གཙོ་རིམ་དང་འཁྲིལ་ཏེ་ར་ལེགས་ཤོམ་སྦེ་ར་ཏེ་མཇུག་བསྡུ་སྟེ་ཡོད་ཞུ་ནི་ལགས། ད་སྤྱི་ལས་བལྟ་བ་ཅིན་ང་བཅས་ཀྱི་རྒྱལ་ཁབ་ནང་ལུ་ཏེ་ཕྱགས་སྙིགས་འདི་ཏེ་མེད་ཟེར་ཕར་ལས་འཚོལ་དགོ་ཚུར་ལས་འཚོལ་དགོ་ཟེར། ཏེ་སྤྱི་ལས་བལྟཝ་ད་ལུ་ཏེ་ཕྱགས་སྙིགས་འདི་ཚུ་བཏང་སྟེ་འབད་རུང་ཏེ་འདི་ཚུ་ལག་ལེན་ལེགས་ཤོམ་སྦེ་འཐབ་མི་མེདཔ་ད་ལུ་ཏེ་ཨ་ནཱ་ལུ་ཏེ་ཕྱགས་སྙིགས་བཏང་སྟེ་སྦེ་ཏེ་ལཱ་འདི་ཚུ་འབད་བཏང་སྟེ་འབད་རུང་འདི་ཚུ་གིས་མི་སེར་ལུ་གོ་མ་ཆོད། ཏེ་མི་སེར་ལུ་ཕན་མ་ཐོགས་འབདཝ་ད་ལུ་ཏེ་འདི་ཚུ་གཞུང་གི་རྒྱུ་ཆུད་ཟོས་འགྱོ་དོ་བཟུམ་ཅིག་སྦེ་ཚོརཝ་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ང་རའི་གི་སྤྱི་འོག་གི་ས་གོ་ནང་ལུ་འབད་བ་ཅིན་ཏེ་ལ་གོང་གསུམ་སྡོད་མི་ཚུ་ལུ་ཏེ་ཡར་ཕར་ཏེ་ལ་ལུ་ཅིག་གིས་སླབ་མས་ལགས། ད་འདི་ཚུ་མར་དར་སི་བཞག་སའི་གི་ས་མཛོད་ཁང་ཨིན་ཟེར། ཏེ་ཨ་ནི་ཚུ་རྐྱབ་འབདཝ་ད་ལུ་ཏེ་ད་ལྟོ་ཡར་ལུ་ད་རུང་གཞུང་གི་ཁ་ཐུག་ལས་ཞིབ་དཔྱད་ག་དེ་སྦེ་མཛད་དེ་གནང་ཡི་ག། གྲོས་བསྡུར་ག་དེ་སྦེ་འབད་ཡི་ག། བསྟུན་གྲོས་ག་དེ་སྦེ་འབད་ཡི་ག། ཏེ་ང་བཅས་ཀྱིས་ཞུ་ནི་མེད་ལགས། ཏེ་ཨ་ནི་ཚུ་ནང་ཕར་ཏེ་ཁྱིམ་གཉིས་གཉིས་གསུམ་གསུམ་ཏེ་གཞུང་གིས་ཟད་འགྲོ་མང་རྫོགསཔ་ཅིག་བཏང་སྟེ་སྦེ་རྐྱབ་སྟེ་འདུག། ཏེ་འདི་ཚུ་ང་ར་གིས་བལྟ་ས་ལུ་ཏེ་མདང་ཞག་ང་བཅས་ནད་ཡམས་ལས་བརྟེན་ཏེ་ཏེ་རུང་དྲག་ཤོས་རྫོང་བདག་ཕར་དགོངསམ་ཞུ་གནས་ཚུལ་བྱོན་མི་འདི་གིས་ཏེ་ཡར་ལ་གོང་གསུམ་ལས་ཕར་ནད་གཞི་གི་ཏེ་ཁྱབ་སྤེལ་འགྱོ་ནི་གི་ཉེན་ཁ་ཡོདཔ་ལས་བརྟེན་ཏེ་ཏེ་ཨ་ནཱ་ལོ་ལྟར་གྱི་གསོལ་མཆོད་ཕུལ་ས་ལུ་ཏེ་ང་ར་ཡང་ཁོང་གི་ལ་གོང་གསུམ་སྡོད་མི་ཚུ་གི་ལྟ་རྟོག་པ་སྦེ་འགྱོ་དགོ་པའི་བཀའ་གནངམ་ལས་བརྟེན་ཏེ་ཏེ་ང་ར་ཡང་ཕར་འགྱོ་སྦེ་བལྟཝ་ད་ལུ་ཏེ་ཨ་ནཱ་ཕར་གཞུང་གི་རྒྱུ་ཏེ་ཆུད་ཟོས་འགྱོ་རྒྱུ་འདི་ཚུ་ལེགས་ཤོམ་ཅིག་ཏེ་རྒྱུ་ཆུད་ཟོས་བཏང་བཏངམ་འདི་ཚུ་ལེགས་ཤོམ་ཅིག་སྦེ་མ་མཐོང་ལགས། ཕྱག་ལཱ་གནང་གནངམ་འདི་ཚུ་ཏེ་ལ་ལུ་ཅིག་ཁྱིམ་འབད་རུང་རུལ། དེ་ལས་ཡོན་བདག་འབད་རུང་འབོ། ཏེ་འདི་ཚུ་ནང་ལུ་འགྱོཝ་འདི་ཚུ་དང་གཅིག་ཁར་བསྟུན་གྲོས་རྐྱབ། ཏེ་ཁོང་ལུ་དྲི་བ་དྲིས་འབདཝ་ད་ལུ་ཏེ་ཁོང་གི་ཁ་ཐུག་ལས་ཏེ་འདི་ནང་ལུ་དར་སི་འབད་རུང་ཀེ་ཇི་གང་ཡང་བཀལ་བཀལཝ་མེད། མར་འབད་རུང་ཀེ་ཇི་གང་ཡང་བཀལ་བཀལཝ་མེད་པས། ཏེ་གཞུང་གི་རྒྱུ་འདི་ཆུད་ཟོས་ཡར་སོངམ་བཟུམ་སྦེ། ཏེ་ང་རའི་སེམས་ལས་འབད་བ་ཅིན་ད་ཨ་ནི་ཚུ་ཨ་ནཱ་སྟོང་པའི་ཧ་དེ་འདི་ང་བཅས་ཀྱི་རྒྱལ་ཁབ་ཀྱི་ཏེ་ས་ཆ་འདི་བདག་འཛིན་ནན་ཏན་ར་འབད་མི་འདི་ཏེ་ལ་གོང་གསུམ་སྡོད་མི་གི་མི་སེར་ཆ་ཁྱབ་ཚུ་ཨིན་པས་ལགས། ད་ཨ་ནཱ་ལུ་ཟད་འགྲོ་ཆུད་ཟོས་སྟོང་པའི་ཧ་དེ་འདི་ཏེ་ཁོང་དེ་ཚུ་ལས་ཕར་ཏེ་ཁྱིམ་རེ་རྐྱབ། འཐུང་ཆུ་གི་དཀའ་ངལ་རེ་སེལ་སྦེ་གནང་བཏང་པ་ཅིན་ཏེ་འདི་གིས་མི་འཐུས་ག་མནོ་བའི་གི་ཏེ་ཚ་གྱང་ཅིག་ལང་ཅི་ལགས། ད་ང་བཅས་ཀྱི་ནཱ་རྒེད་འོག་ནང་འཆར་གཞི་ནང་བཙུགས་པ་ཅིན་ཏེ་འདི་མར་སྒོ་ནོར་དང་ལོ་རྒྱུས་སླབ་ཟེར། ད་སྒོ་ནོར་གྱི་འཆར་གཞི་ནང་བཙུགས་པ་ཅིན་འདི་ཡར་ཆེ་རྒེད་འོག་དང་ལོ་རྒྱུས་སླབ་ཟེར། ཏེ་ཨ་ནི་འབད་བའི་སྒོ་ལས་ཏེ་མར་གྱིས་ཡར་སླབ་ཡར་གྱིས་མར་སླབ་སྦེ་འབད་བའི་སྒོ་ལས་ཏེ་ང་བཅས་ཀྱི་ས་གོ་རྒྱབ་སྐྱོར་ངོ་མ་འདི་ག་ལས་དགོཔ་སྨོ། ཏེ་གཞན་མདང་ཞག་ཕར་ཐིམ་ཕུག་ལས་ཚུར་ན་ནིང་ཐིམ་ཕུག་ལས་ཚུར་གྱི་མར་ཏེ་ཧཱ་ལུ་བྱོན་པའི་སྒོ་ཡང་ཁོང་གསུངས་ཏེ་ལ་གོང་གསུམ་སྡོད་མི་ཚུ་ལུ་འདི་དཀའ་ངལ་མེད། ཏེ་གནམ་མེད་ས་མེད་ཀྱི་ཏེ་ཏི་རུ་ས་ཡ་ས་ཡ་སྦེ་ཡོད་པས། ཏེ་ས་ཡ་ས་ཡ་སྦེ་ཡོད་ཟེར་སླབ་པ་ལྷག་ཆད་རྒྱུ་མིན་འདུག་ལགས། ལག་ལེན་འཐབ་དགོ་པས་ལགས། ལག་ལེན་འཐབ་ད་ལུ་འདི་གིས་མི་སེར་ལུ་ཕན་ག་དེ་སྦེ་ཐོགས་དགོ། མི་སེར་ལུ་གོ་ག་དེ་སྦེ་ཆོད་དགོ། ཏེ་ཨ་ནི་ཚུ་གཞུང་གི་རྒྱུ་ཆུད་ཟོས་མ་བཏང་ས་དང་ཏེ་འདི་ཕར་གཏང་བའི་གི་སྐབས་ལུ་ཏེ་ཚུལ་དང་མཐུན་སྦེ་ཨིན་གོ་མེན་གོ་ལག་ལེན་འཐབ་དོ་གོ་མི་འཐབ་གོ་ཏེ་འདི་ཡང་གཞུང་གིས་ཞིབ་དཔྱད་གནང་དགོཔ་འདུག་ཟེར་ཞུ་ནི་ལགས། ག་སྨོ་ཟེར་ན་ཡར་རྐྱབ་བཞག་སྦེ་ཏེ་འདི་ནང་ལུ་ག་ནི་འབད་ནི་མེད་པ་ཅིན་ཏེ་གཞུང་གི་རྒྱུ་འདི་ཏེ་རྒྱལ་ཁབ་ཅིག་ལས་བལྟ་བ་ཅིན་ཏེ་མ་དངུལ་ཕར་ལས་འཚོལ་ཚུར་ལས་འཚོལ། ཅིག་ལས་བལྟ་བ་ཅིན་ནཱ་བཏང་བཏང་མི་མ་དངུལ་འདི་ཚུ་ཡང་ཏེ་ག་ཅི་ཟེར་བ་མེད་པར་ཏེ་མི་ནོར་མི་གིས་སུན་གཏང་དོ་བཟུམ་སྦེ་ཨ་ནེ་སྦེ་ར་ལུས་ཏེ་འདུག་ལགས། བཙན་མཁར་སྟག་ལུང་གི་ཁ་ཐུག་ལས་ཏེ་ཚོགས་པ་པ་སངས་ཀྱིས་ཞུ་མི་འདི་ལུ་ད་ཁྲི་འཛིན་ཨིན་རུང་ཁྲི་འཛིན་འོག་མ་ཨིན་རུང་བདག་སྐྱོང་ཨིན་རུང་ག་ཨིན་རུང་ཅིག་གིས་འདི་ལུ་ག་ཅི་གསུང་ནི་ཡོད་ག་ཟེར། ད་ད་ལྟོ་ཁོ་གིས་ཅིག་ཞུ་མི་འདི་ཏེ་ཧེ་མ་ང་བཅས་ནི་ནང་ལུ་ས་གནས་གཞུང་ཐེངས་གཉིས་དང་པ་གི་འདི་འགོ་མ་བཙུགས་པའི་གི་ཧེ་མ་ལས་ར་ཏེ་ཡར་ལས་ཀྱི་གྲུབ་འབྲས་འདི་ཚུ་བཏོན་བཏོནམ་ཨིན་པས། ཏེ་སྒོ་ནོར་ཁ་ཐུག་ལས་ཡར་ལས་གོང་གསུམ་ལུ་སྡོད་མི་ཚུ་ལུ་མར་ད་སི་གི་སང་ཉིན་གི་ཁྱིམ་ཅིག་ཡར་བསྡུ་ལེན་འབད་ནི། ཡར་ལས་ཁོང་གིས་གི་བསྡུ་ལེན་འབད་ཞིནམ་ད་ཏེ་ནཱ་མར་བཙོང་ནི་བཅའ་ནི་ཟེར་གི་ཏེ་སྒོ་ནོར་ཁ་ཐུག་ལས་ཀྱི་འཆར་གཞི་ཅིག་བརྩམས། ཏེ་ནི་ཡར་ནེ་མོ་ལས་ཡར་གོང་གསུམ་ལུ་ཁྱིམ་གཉིས་དེ་ཅིག་རྐྱབ་ནུག་ཟེར་ཞུ་ནི་ལགས། ཡར་ང་བཅས་ཀྱི་ཕར་སྟག་ལུང་རི་ལ་ཁུ་ཁ་སྟག་ལུང་སྤྱི་འོག་གི་རི་ལ་འབད་བ་ཅིན་ཡར་གོང་ལི་ལ་ཟེར་གི་ཕར་རྒྱབ་ལུ་གླེ་ནང་ཟེར་ས་ནང་ལས་མར་ད་སི་གི་སང་ཉིན་གི་ཏེ་ནེམ་ཅིག་བསྡུ་ལེན་འབད་ས་གི་ཁྱིམ་ཅིག་རྐྱབ་ནུག་ཟེར་ཞུ་ནི། ནི་ལས་ནཱ་གཡུས་སྒོ་གསུམ་ནང་ཟེར་དམག་སྒར་ཉེན་ཁ་རྟ་ཁ་དམག་སྒར་གྱི་རྒྱབ་ཁ་ལུ་མར་ད་སི་བསྡུ་ལེན་འབད་ནི་གི་ནེམ་ཅིག་རྐྱབ་ནུག་ཟེར་ཞུ་ནི་ལགས། ད་ཨ་ནི་ཁོང་གིས་གི་མར་ད་སི་འདི་རུ་ཡར་བསྡུ་ལེན་འབད་ནི་གི་སྒོ་ནོར་ཁ་ཐུག་ལས་བརྩམས། ནི་ཡར་ལས་ནེམ་འབད་ཞིནམ་ད་ཏེ་ད་འཐུས་འདི་གཉིས་ཆ་ཁ་ཐུག་ལས་ར་ཤོར་མེན་ན་ཟེར་ཅིག་འབྲོགཔ་ཁ་ཐུག་དང་སྒོ་ནོར་ཁ་ཐུག་ལས་ར་འཐུས་གཉིས་ཆ་ར་ཤོར་མེན་ན་ཟེར་ཅིག་གི་ང་བཅས་ར་རྒེད་འོག་ཁ་ཐུག་ལས་སེམས་ཁར་ནི་བཏང་སྟེ་ཡོད་ཟེར་ཞུ་ནི། ནི་ང་བཅས་ཁ་ཐུག་ལས་སྒོ་ནོར་ཁ་ཐུག་ལས་ལུ་གསོལ་འདེབས་ཅིག་ཞུ་ཡི། ཏེ་ཁོང་ཁ་ཐུག་ལས་ཏེ་ཝའི་ཏེ་ད་ཆ་གི་འགྲོ་སོང་མང་རྫོབ་ཅིག་བཏང་ཡར་ཁྱིམ་མ་ནེ་པ་རྐྱབ་མི་ཚེ་གི་ཏེ་ཡར་ལ་གོང་གསུམ་ལུ་སྡོད་མི་ནི་ཁོང་ཨིན་པས། ཁོང་གི་དཀའ་ངལ་འདི་ཆ་གིས་སེལ་ནི་བཅའ་ནི་ཟེར་སླབ་ལས་མར་ད་སི་ནི་བསྡུ་ལེན་ཆ་གིས་འབད་ནི་ཟེར་སླབ་སྟེ་ཏེ་ལོ་གཅིག་འབད་མི་ཅིག་ར་ཡར་བསྡུ་ལེན་འབད་མི་ཡང་བཙུགས་ཡར་སྡོད་ནུག་ཟེར་ཞུ་ནི་ལགས། ལོ་གཅིག་འབད་མི་ཅིག་ཡར་བསྡུ་ལེན་འབད་ཡར་སྡོད་ཞིནམ་ད་ལུ་ཏེ་རུང་ང་བཅས་ར་གི་འབྲོགཔ་ཁ་ཐུག་ལས་མར་ད་སི་འདི་ཚུ་ཏེ་ལེགས་ཤོམ་ཅིག་སྦེ་བཀལ་མ་བཏུབ། ཕྱེད་ཀ་རང་གི་གཡུས་ཁ་ཁ་ཐུག་བཀལ། ཕྱེད་ཀ་མེན་ཁོང་ཁ་ཐུག་ལུ་ཏེ་སྤྲོད་མ་བཏུབ་ད་ཁོང་ཁ་ཐུག་ལུ་ཡར་སྡོད་མི་ལུ་ཏེ་ལྟོ་ལུག་ཅིག་རྐྱབ་དགོ་པས། ནི་ལས་སྤྲོད་ཡ་སྤྲོད་ཡ་ཅིག་དང་ག་ཡི་དེམ་འབད་དགོཔ་ད་ལུ་ཡར་ང་བཅས་རའི་འབྲོགཔ་ཁ་ཐུག་ལས་ནེམ་ཅིག་འབད་མ་བཏུབ་ད་ཁོང་ཁ་ཐུག་ལས་ཨ་ནི་ནེ་ཚ་ཅིག་སྦེ་བཞག་དོ་མེན་ན་ཟེར་གི་ཏེ་ང་བཅས་ར་གི་སེམས་ཁར་དོགས་པ་ནི་ཆགས་ཡི་ཟེར་ཞུ་ནི། ནི་ཨིན་རུང་ཏེ་ད་རུང་ང་བཅས་ཀྱིས་ད་རིས་ནངས་པ་ལས་ཏེ་པུ་ར་ལུ་ནི་མོམ་དོ་ལས་ང་བཅས་ཀྱིས་ནི་ནཱ་ལུ་ཁོང་གི་ཡར་དཀའ་ངལ་ནི་ཚུ་སེལ་དགོ་པས་བཅའ་དགོ་པས་ཟེར་ཞུཝ་ད་ལུ་ཁོང་གིས་རང་འཇགས་རེ་ཏེ་ནི་ཚུ་བཅའ་ཁ་བཅོ་ཁ་རྐྱབ། ཏེ་ཁོང་གིས་ནི་འཆར་གཞི་ནང་བཙུགས་ཏེ་ཡོད་ཟེར་མི་འདི་ཏེ་སྒོ་ནོར་ཁ་ཐུག་ལས་གསུངས་ཏེ་ཡོད་ཟེར་ཞུ་ནི་ལགས། ད་འདི་ང་བཅས་ཀྱི་ལ་གོང་གསུམ་གྱི་ཐད་ཁར་ཡོདཔ་ད་གི་འདི་ཏེ་དཀའ་ངལ་འདི་དཀའ་ངལ་སྦོམ་སྦེ་ར་ཡོད་ལགས། དཀའ་ངལ་སྦོམ་སྦེ་ཡོད་མི་འདི་ད་ཅི་གོང་ལས་དམངས་རྒྱབ་ཀྱིས་ཞུ་དོ་བཟུམ་ཅིག་ཨིན། ད་ལྟོ་ང་བཅས་ཀྱིས་ནི་དཀའ་ངལ་སེལ་ནི་གི་ཐབས་ཤེས་ལུ་ཏེ་ལ་ནོར་གྱི་ཁ་ཐུག་ལས་ཏེ་ལ་ནོར་སྤྱི་མཐུན་ཚོགས་པ་ཟེར་ཚོགས་པ་ཅིག་གཞི་བཙུགས་འབད་དེ་ཡོད་ཞུ་ནི་ལགས། ཏེ་ཚོགས་པ་གཞི་བཙུགས་འབད་དགོ་མི་ནི་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ཏེ་འཚོ་བ་ལ་ནོར་འདི་ཏེ་ཁག་ཆེ་དྲགས་ཨིན་པས་ཟེར་རྒྱལ་ཁབ་ཀྱི་ལམ་སྲོལ་ལུ་ཕན་ཐོགས་ཅིག་ཨིན་པས་ཟེརཝ་ལས་བརྟེན་ཏེ་སྦེ་ཏེ་ང་རའི་གི་ནཱ་རྒེད་འོག་ནང་ལུ་ཏེ་ས་གནས་ལྕང་ནག་ཕུག་ཟེར་མི་ནང་ལུ་ང་བཅས་ལ་ནོར་གྱི་ཏེ་ཕཱམ་ཅིག་ཏེ་གཞི་བཙུགས་འབད་ཡི་ཞུ་ནི་ལགས། གཞུང་གི་ཁ་ཐུག་ལས། ད་ཨ་ནི་གི་ཕཱམ་འདི་ནང་ལས་སྦེ་ཏེ་ང་བཅས་ཀྱིས་ཏེ་ལ་ནོར་གྱི་ཞབས་ཏོག་འདི་ཚུ་ག་དེ་ཅིག་ཡོད་དེ་འབད་དེ་འབད་རུང་ཏེ་དཔེ་སྟོན་བཏུབ་སྦེ་དཔེ་འདི་ཁོང་གིས་སྟོན། ལག་ལེན་འདི་ལཱ་ཁག་སྡོད་མི་ཚུ་གིས་འཐབ་ནི་གི་དོན་ལས་སྦེ་ཏེ་ད་ལྟོ་ང་བཅས་ཀྱིས་ཏེ་རྒྱལ་ཁབ་ཀྱི་འཆར་གཞི་དང་རྫོང་ཁག་གི་འཆར་གཞི་ནང་ལས་འབད་དེ་འབད་རུང་ཏེ་ལ་གོང་གསུམ་འདི་གནམ་མེད་ས་མེད་ཁག་ཆེ་ཟེར། འཆར་གཞི་ནམ་ཅིག་བརྩམས་ཏེ་འབད་དེ་འབད་རུང་ང་བཅས་ཀྱིས་ད་དང་པ་ར་ཁོང་ལུ་ཏེ་བྱ་ས་དགུན་ས་ལུ་ཁྱིམ་ཅིག་ཁག་ཆེ་ཟེར། གཉིས་པ་གི་ཐད་ཁར་ཡོདཔ་ད་ལུ་ཏེ་ཁོང་གི་ཆུ་འདི་ཏེ་འཐུང་ཆུ་འདི་ཧིང་སངས་ས་མེདཔ་ལས་བརྟེན་ཏེ་ནི་གི་དཀའ་ངལ་ལུ་འཐུང་ཆུ་གི་ཞབས་ཏོག་ཅིག་ཕུལ་དགོ་པས་ཟེར་མི་གི་ཏེ་ད་ལྟོ་ང་བཅས་ཀྱི་གཞུང་གི་སྒོ་ནོར་གྱི་གྲོས་འཆར་ག་དེ་ཅིག་ཐོན་ཏེ་འབད་དེ་འབད་རུང་འཆར་གཞི་ཅིག་འདི་ཕུལ་དོ་ཞུ་ནི་ཨིན་ལགས། གཅིག་གི་ཐད་ཁར་ཡོདཔ་ད་ལུ་ང་བཅས་ཀྱི་ས་གནས་ཡར་ཕྱ་ལ་རྡོ་ཕུག་ཟེར་མི་ནང་ལུ་ཡང་ཏེ་སྒོ་ནོར་གྱི་ཁ་ཐུག་ལས་ཏེ་ས་ཨེ་ཀར་3་དེ་ཅིག་ཏེ་འདི་ནང་ལག་ལེན་འཐབ་སྟེ་ས་བརྗེ་འབད་སྒང་ལུ་ང་རའི་ག་དེ་ཅིག་ཤེས་ལགས། ཨ་ནི་ལག་ལེན་འཐབ་འབད་སའི་རྗེས་སུ་ལུ་ཏེ་མ་དངུལ་ཏེ་ས་ཡ་གཉིས་དང་འབུམ་བརྒྱད་དེ་ཅིག་བཏང་སྟེ་སྦེ་ཏེ་འདི་ནང་ལུ་གཞི་རྟེན་མཁོ་ཆས་འདི་ཚུ་ཡང་ཏེ་ཁྱིམ་འདི་ཚུ་ག་ར་གྲུབ་སྟེ་ཡོད་པས་ལགས། ཨ་ནི་འབདཝ་ད་ལུ་ཏེ་ད་ལྟོ་ང་བཅས་ཀྱིས་འཕྲོ་མཐུད་དེ་ཏེ་ལག་ལེན་འཐབ་ནི་གི་འདི་ཏེ་ད་ཕར་འཆར་གཞི་འདི་ཏེ་ད་ནད་ཡམས་ལས་བརྟེན་འབད་སྒང་ལས་གཞུང་ལུ་ཡང་སྟབས་མ་བདེ་ཐོན། ཏེ་འདི་ཚུ་ག་དེ་སྦེ་ཐོབ་ཨིན་ན་ཏེ་ང་བཅས་ར་གིས་ཧ་མི་གོ་ཡི་ལགས། ཞུ་བ་འདི་ང་བཅས་རྫོང་ཁག་ཚོགས་འདུ་ནང་སྦེ་ཕུལ་ཏེ་ཡོད། རྫོང་ཁག་སྒོ་ནོར་ནང་སྦེ་དེ་སྦེ་ཕུལ་ཏེ་ཡོད་ཞུ་ནི་ལགས། ཡང་ཐང་ཡང་དགོན་གྱི་སྤྱི་འོག་གི་ནང་ལས་དབང་མོ་ཨིན་པས། ད་དབང་མོ་གི་ཁ་ཐུག་ལས་ད་ཅིག་ང་བཅས་ར་ལམ་ཉམས་བཅོས། དེ་ལས་ཅིག་ལྷ་ཁང་ཉམས་བཅོས། དེ་ལས་ཅིག་ཤིང་གི་ཆོག་ཐམ་གྱི་ལོ་རྒྱུས་ཨིན་པས། ད་འདི་ཚུ་གི་ཐད་ཁར་ལྷོདཔ་ད་གི་འདི་ད་གནད་དོན་ང་བཅས་ར་གི་ལས་འཆར་འདི་ལེ་ཤ་ཡོད་དེ་འབད་དེ་འབད་ས་ཅིག་རུང་ཁྱོད་ར་དང་ཁ་སླབ་སྟེ་གི་སྦེ་མི་སེར་དང་ཁ་སླབ་སྟེ་གི་སྦེ་འབད་བའི་སྐབས་འདི་ལུ་ད་ཨ་ནི་གསུམ་དེ་ཅིག་ཨིན་པས་ལགས། ཚུར་བསྡུ་བ་ཅིན་ད་ཨ་ནི་འབདཝ་ད་འདི་གི་ཐད་ཁར་ལུ་ཁྱོད་ར་ཁ་ཐུག་ལས་ག་ཅི་ཞུ་ནི་ཡོདཔ་ཨིན་ན། ད་ད་ལྟོ་ཚུན་ཚོད་བར་ན་འདི་ང་བཅས་ཀྱི་ འཆར་གཞི་གི་ལཱ་འདི་ཚུ་ཏེ་ལེགས་ཤོམ་སྦེ་ར་མཇུག་བསྡུ་སྟེ་ཡོད་ཟེར་ཞུ་དོ་ལགས། ད་གཅིག་འདི་ང་བཅས་ད་GSP ཟེར་ཨིན་པས་པ་ལགས། ཏེ་སོ་ནམ་ཞིང་ལམ་གྱི་ཏེ་ཡར་ཡ་ཐོག་དགོན་པ་འགྱོ་ནི་གི་དོན་ལས་ཏེ་ལམ་འདི་ཚུ་ཏེ་ག་ར་ཏེ་འདམ་གྱིས་སྟབས་མ་བདེཝ་ལས་བརྟེན་ཏེ་ཨ་ནི་ནང་བེསི་ཀོསི་ཅིག་ལེགས་ཤོམ་སྦེ་རྐྱབ་སྦེ་ཏེ་ད་ལྟོ་ད་ལེགས་ཤོམ་སྦེ་ར་ཡོད་ཟེར་ཞུ་དོ་ལགས། ཏེ་གཅིག་འདི་ཏེ་ལྷ་ཁང་ཉམས་བཅོས་འབད་སྦེ་ཏེ་ལྷ་ཁང་འདི་མ་བཏུབ་བཏུབ་སྦེ་བཞེངས་ཏེ་ཡོད་ལགས། ཏེ་ད་ང་བཅས་ཀྱི་གཡུས་སྒོ་ནང་ལུ་བོང་ཀོ་ཟེར་ལོ་གསུམ་གྱི་བར་ན་ཚར་གཅིག་རྐྱབ་ནི་ཡོད་ལགས། ཏེ་ཨ་ནི་རྐྱབ་པའི་སྐབས་སུ་ལུ་ཏེ་ཕོ་རྒྱས་འདི་ཚུ་ག་ར་ཕར་ཐིམ་ཕུག་སྤ་རོ་ཕུན་ཚོགས་གླིང་ལས་མར་ཡོད་དེ་འབད་རུང་ཏེ་ཨ་ནི་ཚུ་ཨ་ནི་ལྷ་གསོལ་བ་ལུ་ཏེ་ལོ་གཅིག་ལུ་ཚར་གཅིག་བྱོན་དགོ་ལགས། ཏེ་ཨ་ནི་བྱོན་པའི་གི་སྐབས་ལུ་ཏེ་ཨ་ནི་ཐོང་ཅིག་ལེགས་ཤོམ་སྦེ་མེད། འདམ་གྱིས་ཁམ་ནོ་སི་སི་སྦེ་འབད་ནི་འདི་གིས་ཏེ་ཨ་ནཱ་ལུ་རྡོ་ཆས་ཅིག་སྒྲིག་རྡོ་ལེབ་སྒྲིག་སྦེ་ཏེ་མ་བཏུབ་བཏུབ་སྦེ་བཟོ་སྟེ་ཡོད་ཟེར་ཞུ་དོ་ལགས། ད་ཤིང་གི་ཆོག་ཐམ་གྱིས་འབད་བ་ཅིན་ད་ལོ་25གི་བར་ན་ཚར་གཅིག་ཡང་མི་ཐོབ་སྨོ་ལགས། ད་ཨ་ནི་ལོ་25སོང་ཚུན་པོ་ད་ཨ་ཙི་དྲག་སུ་ཅིག་མེན་ན་ཟེར་མནོ་དེ་ལགས། ལོ་15དེ་ཅིག་གི་ནང་འཁོད་ནང་འབད་བ་ཅིན་ཏེ་ཨ་ནི་གི་ཏེ་ང་བཅས་མི་སེར་ལུ་སྟབས་བདེ་ཏོག་ཏོ་ཅིག་ཏེ་ཁྱིམ་འདི་ཚུ་ཡང་ལེགས་ཤོམ་སྦེ་བཅོ་ཁ་རྐྱབ་ཚུགས་ནི་མས་པ་ལགས། ད་ཅི་ད་ཅི་ར་ང་བཅས་ནཱ་པ་སངས་གིས་ཞུཝ་ཨིན་པས། ད་མི་སེར་ལུ་བརྡབ་གསིག་དུམ་གྲ་རེ་བྱུངམ་མས་ཟེར། ད་མི་སེར་ལུ་དགོས་མཁོ་ཐོན་ཏེ་གིས་སྦེ་སྟབས་མ་བདེ་བའི་གི་དཀའ་ངལ་རེ་ཐོན་ཏེ་གིས་སྦེ་ད་དཔེར་ན་ལ་གོང་གསུམ་གྱི་ས་གོ་ནང་ལུ་གནས་སྟངས་ཨ་ནི་བཟུམ་ཅིག་ཐོན་ཡི། དེ་གི་སྐྱིད་སྡུག་འདི་ཏེ་ནཱ་ལས་སེལ་གནང་དགོ་པས་ཟེར་རྒེད་འོག་བདག་སྐྱོང་ལུ་ནཱ་རྒེད་འོག་ལུ་སྙན་ཞུ་ཕུལ་བ་ཅིན་ཏེ་མར་འབྲེལ་བ་ཡོད་པའི་གི་ད་དཔེར་ན་ལུ་སྒོ་ནོར་གྱི་ཡིག་ཚང་ནང་ལུ་འགྱོ་དགོ་པས། མར་འགྱོ་བ་ཅིན་འདི་ཡར་རྒེད་འོག་གི་ནང་ལས་འབད་དགོ་ཟེར། འདི་ནང་འགྱོ་བ་ཅིན་མར་རྫོང་ཁག་ནང་ལས་འབད་དགོ་ཟེར་ག་ལས་ཏེ་མི་སེར་རང་གི་ཁྱིམ་གྱི་ས་མཐའ་འཁོར་ལུ་ཡང་མགུ་ཐོན་མ་ཚུགས་པར་སྡོད་མི་ཏེ་རྩིས་དང་ཐབས་མིན་འདུག། ཏེ་ཨ་ནི་བཟུམ་མའི་གི་གནས་སྟངས་ཐོན་ཏེ་གིས་སྦེ་ཨ་ཚུ་འགྱོ་བ་ཅིན་མི་སེར་ལུ་དཀའ་སྡུག་ལེ་ཤ་འབྱུང་ནི་མས། ཨ་ནི་ལུ་ནཱ་བུ་གིས་རྒེད་འོག་བདག་སྐྱོང་གི་ཁ་ཐུག་ལས་ག་དེ་སྦེ་མཛད་ནི་ཡོད་ག་ཟེར། ད་ང་ར་ད་རྒེད་འོག་ནང་ལུ་འཛུལ་ཏེ་གིས་སྦེ་ད་ལོ་གཅིག་ལྷགཔ་ཅིག་འགྱོ་ཙམ་ཅིག་འགྱོ་ཡི་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ད་ལྟོ་ཚུན་ཚོད་ད་ཨ་ནི་བཟུམ་གྱི་དཀའ་ངལ་འདི་མ་ཐོན་ཟེར་ཞུ་ནི་ཨིན་ལགས། ད་ད་ལས་ཕར་ཐོན་དོ་ཅིག་འབད་བ་ཅིན་འདི་ད་ང་བཅས་རྒེད་འོག་བདག་སྐྱོང་གི་ཁ་ཐུག་ལས་ག་དེ་དོ་ར་ཆ་རོགས་འབད་ཚུགསཔ་ཅིག་འབད་ནི་ཟེར་ཞུ་ནི་ལགས། ད་གྲོགས་རམ་འབད་རུང་ལེན་ད་རྫོང་ཁག་གི་བདག་སྐྱོང་ནང་ལས་འབད་རུང་གྲོགས་རམ་ལེན་སྦེ་ཆ་རོགས་འབད་ནི་ཟེར་ཞུ་ནི་ལགས། ཨ་ནི་བཟུམ་གྱི་དཀའ་ངལ་ལུ་ཐོན་པ་ཅིན། ཁྲི་འཛིན་གྱིས་ག་ཅི་གསུང་ནི་ཡོད་ལགས་ཨ་ནི་ལུ། ད་ཨ་ནི་མི་སེར་བརྡབ་གསིག་བྱུང་མི་འདི་ད་ད་ཡོདཔ་ཅིག་རྒྱ་སྡོད་མི་གིས་འགྱོཝ་ད་མི་ཚེ་བ་ལྷག་སྦེ་ང་ར་གིས་ཤེས་ཞུ་ནི་ལགས། བརྡབ་གསིག་འདི་བརྡབ་གསིག་སྦོམ་རེ་ཡོད་ལགས། ཡོདཔ་ད་ལུ་འདི་གི་དཀའ་ངལ་སེལ་ནི་གི་དོན་ལས་ད་ཅི་གོང་ལས་ཞུ་དོ་བཟུམ་ཅིག་ཨིན། ང་བཅས་ཀྱིས་ཨ་ནི་བརྡབ་གསིག་བྱུང་དོ་ཟེར་ཉེན་ཁ་ཐོན་དོ་བརྡབ་གསིག་བྱུང་དོ་ཟེར་མི་གི་སྟབས་མ་བདེཝ་ལས་བརྟེན་ཏེ་སྦེ་ང་བཅས་ཀྱིས་ཕི་ལེག་ཤིཔ་པོ་རོ་གརམ་འདི་ཏེ་བཟོ་སྟེ་སྦེ་ཕར་ཕུལ་དགོ་མི་ངོ་མ་འདི་འདི་པ་ལགས། ཨ་ནི་འབདཝ་ད་ལུ་ད་འདི་ནང་ལུ་ཁོང་ཁ་ཐུག་ལས་ཏེ་གཞུང་གི་ཁ་ཐུག་ལས་པོ་རོ་གརམ་སྦེ་གནང་ནི་ཟེར་ལས་བརྟེན་ཏེ་སྦེ་ད་ལྟོ་ང་བཅས་ཨ་ནི་གི་ལས་རིམ་འདི་ཏེ་ཆུ་བྱ་ཉ་དགུཔ་འདི་འདི་ལུ་སྒུག་སྡོདཔ་མ་གཏོགས་ཅིག་གིས་ཏེ་ཐད་ཀར་དུ་ང་བཅས་ཀྱིས་སེལ་གེ་ཟེར་བ་ལུ་རྒེད་འོག་གི་ཕྱག་དངུལ་ནང་ལས་གཏང་ནི་གི་མནོ་བསམ་བཏང་ཡི་ལགས། མནོ་བསམ་བཏངམ་ད་ལུ་ཁོང་ཁ་ཐུག་ལས་ད་ཁྱེད་ཀྱིས་ང་བཅས་ཀྱི་ཏེ་ལ་ཁོངས་གསུམ་གྱི་ཏེ་ཁ་ཡོདཔ་ད་གི་འདི་ཏེ་ཕི་ལེག་ཤིཔ་པོ་རོ་གརམ་ནང་མེན་པོ་རོ་གརམ་ཨིན། ད་ཨ་ནི་འབད་དགོཔ་ལས་ཁྱེད་རའི་ཡར་ལུ་ལས་སྣ་ཙམ་ཙམ་ཡོད་པ་ཅིན་ཏེ་འདི་ཚུ་ནཱ་གཡུས་སྒོ་ནང་ཕར་འབད་ད་ཟེར། ཏེ་ཡར་གྱི་ལས་རིམ་གྱི་ཐད་ཁར་ཡོདཔ་ད་ང་བཅས་པོ་རོ་གརམ་སྦེ་འབད་ནི་ཟེར་གྱི་བཀའ་སློབ་ང་བཅས་ལུ་ཐོབ་པ་ལས་བརྟེན་ཏེ་ཏེ་ང་བཅས་ཀྱིས་འདི་ལུ་ངོས་ལེན་ཏེ་སྦེ་ང་བཅས་ཀྱིས་ད་ལྟོ་ནི་ར་རྩ་བོ་བཏོན་མ་གཏོགས་ཅིག་གིས་ཏེ་གཞན་ལུ་ང་བཅས་ཀྱིས་ཏེ་རྩ་བོ་བཏོན་རུང་མི་ཚུགས་ཞུ་ནི་ལགས། གཅིག་ལུ་ང་བཅས་ཀྱིས་ཐད་ཀར་དུ་ཡར་འགྱོ་སྟེ་ང་བཅས་ད་ལྟོ་ནཱ་ལས་ཀྱི་ཁོང་གིས་ཞུ་མི་གི་རྒྱབ་འདི་ཚུ་ས་གོ་ནང་འགྱོ་སྦེ་ཏེ་ཕྱག་ག་དེ་དྲག་དྲག་ད་ལྟོ་ཚུན་ད་ལྟོ་ད་མ་ཟེར་ད་མ་ཞུ་གེ་ཟེར་བ་ལུ་སྟབས་མ་བདེ་ཆུང་ཀུ་ཅིག་ཞུ་ནི་ལགས། ང་བཅས་ས་གནས་ཁར་སྡོད་མི་གི་ད་རྒེད་འོག་ནང་འབད་བ་ཅིན་རྒེད་འོག་གི་ཏེ་བདག་སྐྱོང་ནང་ལུ་ཏེ་ཕྱག་ཞུ་མི་རྒཔོ་ཏེ་དམག་མི་བདག་སྐྱོང་འགོ་དཔོན་འདི་ཚུ་ཨིན་པས་པ་ལགས། ཨ་ནི་ཚུ་གིས་ཐད་ཀར་དུ་ཡར་འགྱོ་འགོ་འདྲེན་འཐབ་ཞིནམ་ད་ལུ་ང་བཅས་སྒོ་ནོར་གྱི་འབད་བ་ཅིན་སྒོ་ནོར་གྱི་མི་འཁྱིད་ཡར་ནོར་ལུ་ན་ཚ་ཅིག་ཕོག་ཅི་དེ་འབད་རུང་འདི་ཕྱོགས་ལས་ཡ་ཁྱོད་ང་བཅས་དང་གཅིག་ཁར་ནངས་པ་ང་བཅས་ལས་རིམ་བཟོ་སྦེ་ཡར་འགྱོ་དགོ་པས་ཟེར་ཏེ་ཞུ་བ་ལུ་ཞུ་མ་ཚུགས་མི་འདི་ཏེ་ང་བཅས་རྣ་བ་འདི་ཕར་ལས་ཞུ་དགོཔ་ད་ལུ་འདི་གིས་སྟབས་མ་བདེཝ་ཡོདཔ་ཨིན་ལགས། ད་གཅན་པ་81་སྤྱི་འོག་གི་ནང་ལུ་ཨིནམ་འདྲཝ་ཅིག་འབད་བ་ཅིན་ད་འདི་ནང་ལུ་ལ་ནོར་གྱི་ཁ་ཐུག་ལས་ཀྱི་ཏེ་ད་ལོ་རྒྱུས་ཅིག་འདུག། འདི་དང་འདྲཝ་སྦེ་ལམ་སེལ་དེ་ལས་ཟམ་དེ་ལས་ང་བཅས་ར་མི་ལམ་དང་འཐུང་ཆུ་འདི་ཚུ་གི་ཁ་ཐུག་ལས་ལོ་རྒྱུས་དུམ་གྲ་ཅིག་ཡོདཔ་ཨིན་པས། ཏེ་འདི་ཚར་ཅིག་གསན་གནང་ཤོག་ལགས། ད་ང་བཅས་གཅན་པ་སྤྱི་འོག་ནང་འབད་བ་ཅིན་ཏེ་ད་འཆར་གཞི་12པའི་ནང་ལུ་ཏེ་ལས་སྣ་ཏེ་གཙོ་བོ་ར་ཏེ་སོ་ནམ་དང་སྒོ་ནོར་གྱི་ཏེ་ཨིན་ཟེར་ཞུ་དོ་ལགས། ཏེ་འདི་ནང་ལས་ཡོདཔ་ཅིག་བརྒྱ་ཆ་ལས་འབད་བ་ཅིན་ཏེ་80དེ་ཅིག་ཏེ་གྲུབ་སྟེ་ཡོད་ཟེར་ཞུ་ནི་ལགས། གྲུབ་འབྲས་བྱུང་ཡི་ཟེར་ཞུ་དོ་ལགས། ནཱ་ལུ་གཙོ་བོ་ར་ཅིག་ང་བཅས་ར་གཡུས་སྒོ་ནང་ལུ་ཏེ་ནེམ་མས་ལགས། ཤིང་གི་དཀའ་ངལ་ལགས། ད་ལྟོ་ངེ་གི་མཉམ་རོགས་དབང་མོ་གིས་ཞུ་དོ་བཟུམ་སྦེ་ཨིན་ལགས། ཏེ་ད་ལོ་25ལུ་ཚར་གཅིག་འབདཝ་ད་ལུ་ཏེ་ཨ་ཙི་ཅིག་རིངམ་ཡུན་རིངམ་སྦེ་ཏེ་ཨ་ནི་སྦེ་སོང་མས་ཞུ་དོ་ལགས། ཏེ་མི་སེར་ཁ་ཐུག་ལས་འབད་རུང་ཏེ་ལོ་15དེ་ཅིག་ཕབ་དགོ་པས་ཏེ་ཞུ་བ་དེ་སྦེ་ལྷོད་དེ་གིས་སྦེ་ང་བཅས་མར་ནགས་ཚལ་ལས་ཁུངས་ལུ་ཡང་ཏེ་དེ་སྦེ་ཞུ་སྟེ་ཡོད་ཞུ་དོ་ལགས། ཏེ་ཐོབ་ལམ་གྱི་སྦེ་མེན་པར་ཞིནམ་ད་ང་བཅས་ལུ་ཀོ་ཊ་བཟུམ་ཅིག་སྦེ་གཡུས་སྒོ་ནང་ལུ་མི་སེར་ལུ་ཀོ་ཊ་བཟུམ་ཅིག་སྦེ་གནང་ཚུགས་པ་ཅིན་ཏེ་ལོ་15་གི་བར་ན་ཚར་རེ་གནང་ཚུགས་པ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་དེ་སྦེ་ཞུ་སྟེ་ཡོད་པས་ལགས། ད་ཨ་ནི་ཚུ་གི་ཐད་ཁར་ལུ་ཏེ་ད་ལྟོ་ཁོ་གིས་ནཱ་ཞུ་མི་འདི་ལུ་ང་བཅས་ར་ས་གནས་གཞུང་གི་ཁ་ཐུག་ལས་ག་དེ་སྦེ་དེ་གི་ཐབས་ལམ་ཚུ་ག་དེ་སྦེ་སྒྲིག་དོ་ག། ཏེ་ད་ལྟོ་ཡང་རྟ་ལམ་དང་འདི་ཚུ་བསལ་ནི་འགོ་ར་མ་བཙུགས་པར་ཡོད་པའི་གི་ལོ་རྒྱུས་མས། འདི་ཚུ་ག་དེ་སྦེ་ལུས་སོཔ་ཨིན་ན་ཟེར། ད་ང་བཅས་ཀྱི་ལ་ཁོངས་གསུམ་ཟེར་དོ་ལུ་ད་རུང་ལ་ལུ་ཅིག་གི་ས་ཁར་ཕར་ཏེ་ལ་ཁོངས་གསུམ་ཟེར་གོ་ལས་གོ་བ་ཕྱི་འགྱུར་སྦེ་གོ་ནི་གི་ཉེན་ཁ་ཡོད་པས་ལགས། གོ་བ་ཕྱི་འགྱུར་སྦེ་གོ་ནི་གི་ཉེན་ཁ་ཡོདཔ་འདི་ག་ཅི་ཟེར་བ་ཅིན་ང་བཅས་ཀྱི་སོས་ལོ་ནུབ་རི་ལོ་ཟེར་མི་ཚུ་འབད་བ་ཅིན་ཁོ་རའི་གཞི་གནས་རེ་ཡར་ཆགས་ཆགས་པའི་གི་འགྱོཝ་འབད་དོ་བ་ལགས། ཏེ་ང་བཅས་ཧཱ་རྫོང་ཁག་གི་ལ་ཁོངས་གསུམ་ཟེར་དོ་ལུ་ལ་ཁོངས་གསུམ་ཟེར་མི་འདི་ད་ཤར་ཁ་སྟོད་དང་ཤར་ཁ་སྨད་ཀྱི་ཏེ་འགྱོཝ་འདི་ཚུ་འབད་བ་ཅིན་ཧཱ་སྟོད་ལུ་སྡོད་མི་གི་འགྱོཝ་འདི་ཚུ་ཨིན་ལགས། དེ་ལས་ཕར་ལ་དགུ་དང་ལོ་ལི་ཟེར་མི་ཚུ་ནང་འབད་བ་ཅིན་ལ་དགུ་ཟེར་མི་ནང་ལུ་ཏེ་ང་བཅས་ཀྱི་ནཱ་བྱེ་རྒེད་འོག་ཡང་ཐོག་གི་སྤྱི་འོག་གི་འགྱོཝ་འདི་ཚུ་ཡང་སྡོདཔ་ཨིན་ལགས། ཏེ་ལོ་ལི་ཟེར་མི་ནང་འབད་བ་ཅིན་ཀ་སུ་རྒེད་འོག་གི་འགྱོཝ་འདི་ཚུ་སྡོདཔ་ཨིན་ལགས། དེ་གི་མ་ཏོ་ལུ་ཡང་སྟག་ལུང་རི་ཟེར་མི་ནང་འབད་བ་ཅིན་ང་བཅས་ཕར་ས་གནས་སྟག་ལུང་སྤྱི་འོག་གི་ཏེ་མི་སེར་འདི་ཚུ་གིས་ལག་ལེན་འཐབ་སྡོདཔ་ཨིན་ལགས། ཨ་ནི་འབདཝ་ད་ལུ་ད་རུང་མི་གི་སེམས་ཁ་ལུ་ཝའི་ད་ལ་ཁོངས་གསུམ་ལ་ཁོངས་གསུམ་ཟེར་དོ་ལུ་ཏེ་སོས་དང་གླིང་བཞི་བཟུམ་མའི་གི་ཏེ་ལ་ཁོངས་གསུམ་སྦེ་ཏེ་ཚོར་ནི་གི་ཉེན་ཁ་ཡང་འདུག་ལགས། མ་གཞི་གི་ལ་ཁོངས་གསུམ་ག་ཨིན་ན་ཕར་ལ་ལུ་ཅིག་ས་ཁར་ཕར་ས་གཞི་གི་སྐྱིད་སྡུག་གནང་དོ་ཡོད། ལ་ལུ་ཅིག་ས་ཁར་ཕར་མི་ཁུངས་ཀྱི་སྐྱིད་སྡུག་གནང་དོ་ཡོད། ཏེ་ང་བཅས་ཀྱི་ནཱ་བཟུམ་ཅིག་འབད་བ་ཅིན་ཏེ་མི་ཁུངས་འདི་དང་ས་གཞི་འདི་ག་ཨིན་ན་གཡུས་སྒོ་ནང་སྦེ་ཡར་ས་མཚམས་ཁ་ལུ་ཏེ་ནོར་བྱུང་ས་འདི་ཏེ་བྱ་ས་དགུན་ས་སྦེ་སྡོདཔ་ལས་བརྟེན་ཏེ་སྦེ་ཏེ་ཐེངས་དང་པ་ནང་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་གོམ་འབབ་ཏེ་འགྱོཝ་ཁལ་གཅིག་བཞི་ལུ་གཏོགས་རྒྱ་གནང་ཡི་ཞུ་ནི་ཨིན་ལགས། ད་དེའི་ཤུལ་མ་ལུ་ཏེ་གནམ་ལོ་ཏེ་2021ལུ་ཏེ་ན་ནིང་ང་བཅས་ར་གི་ཏེ་ནད་ཡམས་ཀྱི་དེམ་ཐོན་ས་ལས་ཏེ་ད་རུང་ལོག་སྟེ་དཔོན་ཐུགས་ཚ་གྱང་བཞེས་ཏེ་ང་བཅས་ནཱ་ཧཱ་ལུ་ཏེ་ཞིབ་དཔྱད་གནང་པར་བྱོན་པའི་ནམ་དུས་ནི་ཁ་ལས་ཏེ་ང་བཅས་རྫོང་བདག་ཁ་ཐུག་ལས་ཞུ་བ་ཕུལ་འབད་ས་ལས་ཏེ་གོམ་འབབ་ད་རུང་16ལུ་ཏེ་གཏོགས་རྒྱ་ཟླ་ངོ་དྲུག་གི་གཏོགས་རྒྱ་རེ་གནང་སྟེ་ཡོད་ཞུ་ནི་ཨིན་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་དཔོན་ཁ་ཐུག་ལས་ཨ་ནི་གི་ཐུགས་བཞེད་གནང་སྟེ་སྦེ་ང་བཅས་ཀྱིས་ཚ་གྱང་བཞེས་ཏེ་སྦེ་ཏེ་གཏོགས་རྒྱ་གནངམ་ད་ལུ་ང་བཅས་རའི་གཞུང་གི་ཁ་ཐུག་ལས་པྲོ་གརམ་འདི་མཇུག་པ་ག་དེ་སྦེ་འགོ་བཙུགས་མ་ཚུགས་སྨོ་ཟེར་གི་ང་བཅས་ཀྱིས་ཐད་ཀར་དུ་འདི་གི་དྲི་བ་བཀོད་མ་གཏོགས་ཅིག་གིས་ཏེ་ང་བཅས་ར་ནང་དོག་ནང་དུ་གཅིག་གིས་གཅིག་གི་ཁ་མ་གོ་དོ་ཏེ་བློ་མ་ཤེསཔ་འདི་འབད་མི་དགོ་ཟེར་མི་གི་ང་རའི་ཁ་ཐུག་དོགས་སེལ་ཞུ་ནི་ཨིན་ལགས། ད་གཉིས་པ་གི་ཐད་ཁར་སོངམ་ད་ཏེ་ཤིང་གི་ཆོག་ཐམ་གྱི་སྟབས་བདེཝ་མ་བདེ་ནི་མས་ལགས། ཆོག་ཐམ་གྱི་ཐད་ཁར་ཡོདཔ་ད་ལུ་ཏེ་ང་བཅས་ཉམས་བཅོས་ཀྱི་འབད་བ་ཅིན་ཏེ་གསར་སྒྲུབ་ཚར་གཅིག་ཞུ་ས་ལས་ལོ་ངོ་12ཀྱི་རྒྱབ་ལུ་ཉམས་བཅོས་ཀྱི་ཐོབ་ལགས། ད་ལོག་ཤུལ་མ་གི་གསར་སྒྲུབ་འདི་དགོཔ་འདྲཝ་ཅིག་འབད་བ་ཅིན་ཏེ་ལོ་ངོ་25གི་རྒྱབ་ཁར་ཐོབ་པ་ལགས། ད་ཨ་ནི་ཐོབ་ད་ལུ་གཅིག་ལུ་ཏེ་ང་བཅས་ར་གི་ཏེ་ནགས་ཚལ་གྱི་ཏེ་སྲིད་བྱུས་དང་ལམ་ལུགས་འདི་ཚུ་ལུ་ཏེ་ཨ་ཙི་རེ་བསྒྱུར་བཅོས་རྐྱབ་དགོཔ་མེན་ན་ཟེར། ཏེ་ཨ་ནེ་སྦེ་ཞུ་དགོ་མི་འདི་ང་བཅས་ཀྱི་ཏེ་ང་བཅས་ད་ནཱ་འབད་བ་ཅིན་ཏེ་ང་བཅས་གཞུང་གི་ཁ་ཐུག་ལས་ནོར་ཁྱིམ་གྱི་ཏེ་ཞབས་ཏོག་བྱིན་དོ་ལགས། ཞབས་ཏོག་ཟེརཝ་ད་ལུ་ཐད་ཀར་དུ་རྒྱུ་ཆ་པ་ར་ང་བཅས་རྒེད་འོག་ཁ་ཐུག་ལས་བྱིན་ནི་མེད་ལགས། ལྕགས་ཤོག་སི་མེནཊ་ཏེ་འདི་ཚུ་ང་བཅས་རྒེད་འོག་ཁ་ཐུག་ལས་བྱིན། ཏེ་ཁོང་ར་ཁ་ཐུག་ལས་ཏེ་ཤིང་གི་ལཱ་ཨ་ནི་ཚུ་འབདཝ་ད་ལུ་ཁོང་གིས་ཤིང་གི་ཆོག་ཐམ་ཅིག་ཞུ་ནི་འདུག་པ་ལགས། ཤིང་གི་ཆོག་ཐམ་འདི་ཞུཝ་ད་ལུ་ཏེ་ཕར་ནགས་ཚལ་ཁ་ཐུག་ལས་ཤིང་གི་ཆོག་ཐམ་གནང་བ་ག་དེ་སྦེ་གནང་དོ་ཟེར་བ་ཅིན་ཏེ་རྩིསམ་40ཟེར་དུང་ཕྱུར་50ཟེར་གནངམ་མས་པ་ལགས། ཏེ་ཨ་ནི་བཟུམ་འབདཝ་ད་ལུ་ང་བཅས་ཀྱི་ཏེ་ང་བཅས་རྒྱལ་ཁབ་ཀྱི་རྒྱུ་དངོས་འདི་ལོང་མ་ཚུགས་མི་ཤིང་གི་རྒྱུ་དངོས་ལོང་མ་ཚུགས་མི་འདི་རྒྱུ་མཚན་ངོ་མ་འདི་ཨ་ནི་བཟུམ་ལས་ཐོནམ་མས་ཟེར། ཏེ་ང་བཅས་ཀྱིས་དུང་ཕྱུར་དང་རྩིསམ་འདི་འགྱོ་དགོ་པ་ཅིན་ལོ་ངོ་25དེ་ཅིག་ཤིང་འདི་ཕོག་རྒྱག་སྟེ་སྒུག་སྡོད་དགོ་པས་ཟེར། ཏེ་དེ་བ་འདི་ཏེ་ཤིང་དྲག་ཤོས་ནང་ལས་རྩ་བ་བཞི་དེ་ཅིག་བྱིན་ད་པ་ཅིན་ཁོང་གིས་ཤིང་འདི་མ་ལོང་ལོང་སྦེ་རྐྱབ་ཚུགས་ནི་མས། ཏེ་ང་བཅས་ཨ་ནི་བཟུམ་ཤིང་ཆས་ཀྱི་སྟབས་མ་བདེ་ཤིང་ཆས་ཀྱི་དུས་ཡུན་རིངམོ་སྦེ་བཞག་མི་འདི་ཏེ་དུས་ཡུན་ཐུང་ཀུ་བཟོ་ནི་དང་གོ་སྐབས་བཟོ་ནི་ནང་ལུ་ཏེ་ཕན་རླབས་ཅིག་སྦོམ་སྦེ་འོང་པས་ཟེར་མི་གི་ཞུ་བ་འདི་ང་བཅས་ཀྱིས་ནཱ་མངའ་སྡེ་ནགས་ཚལ་དང་གཅིག་ཁར་ཞལ་འཛོམས་རྐྱབ་པའི་ནམ་དུས་ལུ་ཏེ་འདི་ཚུ་ཨ་ནེ་སྦེ་ར་ཕུལ་ཞུ་ནི་ཨིན་ལགས། ཏེ་གཅུང་པ་བྱམས་མགོན་གྱི་སྤྱི་འོག་གི་ནང་ལས་ཨིནམ་འདྲཝ་ཅིག་འབད་བ་ཅིན་ད་ཆུང་བདུད་ཚེ་རིང་ཨིན་པས་ལགས། ད་ཆུང་བདུད་ཚེ་རིང་གི་ཁ་ཐུག་ལས་ག་ཅི་ཁྱོད་ར་གིས་དེ་ནང་ལུ་ག་ཅི་ཞུ་ནི་ཡོད་ག། ཏེ་རང་གི་སྤྱི་འོག་འདི་ཚུ་ནང་གི་གྲུབ་འབྲས་ཀྱི་སྙན་ཞུ་བཟུམ་ཅིག་ཞུ་བ་ཅིན་ཏེ་ད་ས་ལམ་ཞིང་ལམ་འདི་ཚུ་མས་ལགས། ས་ལམ་ཞིང་ལམ་འདི་ཚུ་མེདཔ་འདྲཝ་ཅིག་འབད་བ་ཅིན་ཏེ་གཡུས་སྒོ་འདི་ཚུ་ནང་ལུ་ཏེ་མེ་རྐྱེན་རེ་ཞུ་ཏེ་འདི་ཚུ་གི་སྟབས་བདེཝ་མ་བདེ་ཏེ་ཐོནམ་འདྲཝ་ཅིག་འབད་བ་ཅིན་ཏེ་ས་ལམ་ཞིང་ལམ་འདི་ལམ་སང་ཁག་ཆེ་ཟེར་མནོ་སྦེ་ཏེ་ས་ལམ་ཞིང་ལམ་འདི་ཚུ་ཏེ་གྲུབ་འབྲས་ལེགས་ཤོམ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ཏེ་ཕུཊ་པཱཐ་མི་ལམ་འདི་ཚུ་མས་ལགས། མི་ལམ་འདི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་མི་སེར་འདི་ཚུ་ཕར་དང་ཚུར་ཏེ་རྒྱུ་འགྲུལ་འཐབ་སྦེ་འབདཝ་ད་ལུ་ཏེ་ཨ་ལུ་འདི་ཚུ་འདམ་ནང་ཕར་འགྱོ་མ་དགོ་པའི་ཏེ་ཐབས་ཤེས་ཅིག་ཏེ་ཕུཊ་པཱཐ་འདི་ཁག་ཆེ་ཟེར་མནོ་སྦེ་ཏེ་ཕུཊ་པཱཐ་འདི་ཚུ་ཏེ་གཡུས་སྒོ་ནང་ལུ་མི་ལམ་འགྱོ་སའི་གི་འདི་ཚུ་གི་གྲུབ་འབྲས་འདི་ཚུ་ཏེ་ལེགས་ཤོམ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། ཏེ་འདི་དང་འབྲེལ་ཏེ་གིས་ཏེ་ད་གཞུང་གི་ཁ་ཐུག་ལས་འབད་དེ་འབད་རུང་ཏེ་དམིགས་ཡུལ་འདི་ད་གཡུས་སྒོ་འདི་ཚུ་ནང་ཏེ་མི་སེར་འདི་ཚུ་ལུ་གཙོ་བོ་མཐུན་རྐྱེན་ཁག་ཆེ་ཤོས་འདི་ཏེ་ཆུ་དང་མེ་འདི་ཚུ་མས་ལགས། ད་ཆུ་དང་མེ་འདི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ད་འདི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་དཀའ་ངལ་ག་ནི་ཡང་མེདཔ་སྦེ་ཏེ་འཐུང་ཆུ་འདི་ཚུ་གི་ཐད་ཁར་ལྷོདཔ་ད་ལུ་མ་བཏུབ་བཏུབ་སྦེ་ཏེ་བཟོ་སྟེ་ཡོད་ཟེར་ཞུ་ནི་ལགས། འདི་དང་འདྲཝ་སྦེ་ཏེ་ཁྱིམ་རྐྱབ་གསརཔ་རྐྱབ་མི་འདི་ཚུ་གི་ཐད་ཁར་ལྷོདཔ་ད་ལུ་ཏེ་ང་བཅས་རའི་ནཱ་རྒེད་འོག་གི་ཁྲི་འཛིན་ཁ་ཐུག་ལས་འབད་དེ་འབད་རུང་ཏེ་འདི་ཚུ་ནང་འཐུང་ཆུ་དང་མེ་འདི་ཚུ་གི་ཏེ་གྲོགས་རམ་འདི་ ཁྱེད་ཀྱིས་མ་བཏུབ་བཏུབ་སྦེ་འབད་དགོ་ཟེར་གསུངམ་ལས་བརྟེན་ཏེ་གིས་ཏེ་འདི་ཚུ་གི་དཀའ་ངལ་འདི་ཚུ་ཏེ་མ་བཏུབ་བཏུབ་སྦེ་སེལ་ཏེ་ཡོད་ཟེར་ཞུ་ནི་ལགས། ད་གྲུབ་འབྲས་ལེགས་ཤོམ་ཐོནམ་དང་གཅིག་ཁར་ལུ་ཏེ་འདི་ཚུ་གི་སྟབས་བདེ་མ་བདེ་གི་གནས་སྟངས་ཅིག་ཏེ་བྱུང་སྲིད་ཞུ་ནི་ལགས། ཨིན་ས་ཅི་རུང་ཏེ་ད་གནས་སྟངས་དཀའ་ངལ་འདི་ཚུ་གིས་སྦོམ་སྦེ་ཏེ་ལམ་སང་མི་ག་ནི་མེད་ཟེར་ད་ཅི་སྔོན་གོང་ལས་ཞུ་ཡི། ཨིན་ས་ཅི་རུང་ཏེ་དཀའ་ངལ་དུམ་གྲ་རེ་ཐོན་མི་འདི་ཏེ་ད་ནཱ་ཞུ་དགོ་པས་ཟེར་ཞུ་ནི་ལགས། ད་དཀའ་ངལ་དུམ་གྲ་རེ་ཐོན་མི་འདི་ཏེ་ད་ང་བཅས་ར་ཏེ་ད་ཧཱ་རྫོང་ཁག་འདི་ཧཱ་རྫོང་ཁག་འདི་ཚུ་གི་ནང་ཐད་ལས་ནང་ཐད་ཉིད་ལས་ཏེ་ད་ང་བཅས་ཀྱི་བརྗེད་རྒེད་འོག་གི་ས་གོ་འདི་ད་ཨ་ཙི་ཅིག་ས་བསིལ་ས་གི་ས་གོ་ཅིག་འབདཝ་ལས་བརྟེན་ཏེ་གིས་ཏེ་འདི་ཚུ་གི་དཀའ་ངལ་ཅིག་ཏེ་ད་ལཱ་འབད་བའི་གནས་སྟངས་ནང་ལུ་ཏེ་རྩི་ས་གི་ལཱ་འབད་བའི་གནས་སྟངས་ནང་ལུ་ཏེ་འདི་ཚུ་གི་དུས་ཡུན་འདི་གཞུང་གི་ཁ་ཐུག་ལས་ཏེ་དུས་ཚོད་འདི་ལམ་སང་གོངམ་མེདཔ་ལས་བརྟེན་ཏེ་གིས་ཏེ་ད་ཇུན་ཀློ་ཟིང་འདི་ཚུ་ནང་ལུ་ཏེ་མཇུག་བསྡུ་དགོ་པའི་གི་རེ་གནང་འབདཝ་ད་ལུ་ཏེ་ཨིན་རྒྱ་གར་གྱི་འབད་བ་ཅིན་ཏེ་དབྱིན་ཟླ་དྲུག་ཚུན་ཚོད་མས་ལགས། ཨ་ནེམ་ཅིག་གི་དུས་ཚོད་ཅིག་གི་མེདཔ་ད་ལུ་ཏེ་ཨ་ནི་ཚུ་གི་རྩི་ས་གི་ཐད་ཁར་ལྷོདཔ་ད་ལུ་ཏེ་དཀའ་ངལ་སྦོམ་སྦེ་ཐོན་ཏེ་ཡོད་ཟེར་ཞུ་ནི་ལགས། རྩི་ས་གི་དཀའ་ངལ་ཐོན་ཏེ་ཡོད་ཟེརཝ་ད་ལུ་ད་དེ་རུང་གཞུང་གི་ཆ་དངུལ་འདི་ཚུ་དུས་ཚོད་ཨ་ནེམ་ཅིག་གི་ནང་ན་ལུ་ཏེ་ད་སྤྱོད་དགོ་པ་ཅིན་ཨ་ནེམ་ཅིག་གི་ནང་ན་ལུ་སྤྱོད་དགོ། དེ་མེན་པ་ཅིན་རྩིས་ཁྲ་འདི་ཚུ་ཏེ་ད་ལོག་བསྡམ་ནི་ཨིན་ཟེར་ཏེ་འདི་ཏེ་ག་ར་གིས་ཧ་གོ་ཡོད་པ། ཏེ་རྩི་ས་གི་ཐད་ཁར་ལྷོདཔ་ད་ག་དེ་སྦེ་ཏེ། ད་རྩི་ས་གི་ཐད་ཁར་ལྷོདཔ་ད་ལུ་ད་ང་བཅས་ནཱ་ལུ་ཏེ་ད་དབྱིན་ཟླ་དང་པ་གཉིས་པ་ལས་ཕར་ང་བཅས་ནཱ་གི་ད་རྩི་ས་གི་ལཱ་འབད་མི་ཚུགས་ལགས། ཨ་ནི་འབདཝ་ད་ལུ་ད་ཕུཊ་པཱཐ་འདི་ཚུ་མི་ལམ་འགྱོ་སའི་གི་ལམ་དེ་ལས་ག་རི་ལམ་གྱི་ད་པི་སི་སི་ལུ་ཨ་ནི་ཚུ་བཏང་འབདཝ་ད་ལུ་ཌེན་འདི་ཚུ་བཟོ་འབདཝ་ད་ལུ་ཏེ་ག་ར་རྩི་ས་དང་འབྲེལ་བ་འཐབ་དགོཔ་འབདཝ་ད་ལུ་ཏེ་འདི་ཚུ་དབྱིན་ཟླ་དང་པ་གཉིས་པ་ལས་ཕར་ང་བཅས་ནཱ་གི་ཏེ་ལཱ་འགོ་བཙུགས་མི་ཚུགས་ལགས། ཏེ་དབྱིན་ཟླ་གསུམ་པ་ལས་ཕར་འགོ་བཙུགས་པའི་སྒོ་ལས་ཏེ་དུས་ཡུན་འདི་ཏེ་ཆུང་སུ་ཅིག་གི་མེདཔ་ད་ལུ་ཏེ་རྩི་ས་གི་འདི་ཚུ་ཏེ་བརྟན་ཏོག་ཏོ་སྦེ་བཟོ་དགོ་པ་ཅིན་དུས་ཡུན་འདི་ཏེ་ལེ་ཤ་ཅིག་དགོཔ་འདི་ཁག་ཆེ་བས་ལགས། ཏེ་དུས་ཡུན་མེད་རུང་ཁོང་གི་གཞུང་གི་ལམ་ལུགས་དང་འཁྲིལཝ་ད་ལུ་ཏེ་དུས་ཚོད་ཁར་མཇུག་བསྡུ་དགོཔ་འབདཝ་ད་ལུ་ཏེ་འདི་ཕུགས་ལུ་བརྟན་ཏོག་ཏོ་ཅིག་མེདཔ་ད་ལུ་ཨ་ནི་ཚུ་གི་དཀའ་ངལ་ཅིག་ཏེ་དུས་ཚོད་ཀྱི་དཀའ་ངལ་ཅིག་ལས་བརྟེན་ཏེ་ཏེ་ཨ་ནི་གི་རྩི་ས་གི་དཀའ་ངལ་འདི་ཐོན་དགོཔ་འདི་གནད་དོན་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ད་ཁོ་གིས་དང་པ་ར་ཁོ་གི་དཀའ་ངལ་འདི་འབད་བ་ཅིན་ཨ་ནི་སི་མེནཊ་གི་ལཱ་གི་སྐོར་ལས་ཨིན་པས་ཟེར་ཨིན་ལགས། འདི་འདི་བདེན་ཟེར་ཞུ་ནི་ཨིན་ལགས། ང་བཅས་བརྗེད་རྒེད་འོག་ནང་འདི་ད་ཨ་ནི་གནམ་གཤིས་གནས་སྟངས་ལས་འབད་བ་ཅིན་ད་ཝིན་ཊར་ནང་འདི་ཨ་ནི་སི་མེནཊ་གི་ལཱ་འདི་འབད་མི་ཚུགས་ཟེར་ཨིན་ལགས། ཁྲེ་ཁྲེ་ཁཝ་རྐྱབ་དེ་ལས་ས་མར་ནང་འབད་བའི་སྒང་ལས་ཁྲེ་ཁྲེ་ཆརཔ་རྐྱབ་སྦེ་ཨ་ཙི་འབད་མ་ཚུགས་པར་དཀའ་ངལ་ཐོན་མི་ཨིན་ཟེར་ཞུ་ནི་ཨིན་ལགས། ཨིན་རུང་ང་བཅས་རྒེད་འོག་བདག་སྐྱོང་གི་ཁ་ཐུག་ལས་འདི་ལཱ་རྩ་འགེངས་ཏེ་ར་འབད་འབདཝ་ད་ཇུན་ཀློ་ཟིང་ནང་འདི་མཇུག་བསྡུ་སྦེ་འབད་ནི་ཨིན་ཟེར་ཞུ་ནི་ཨིན་ལགས། ད་ལྟོ་ཚུན་ཚོད་དེ་སྦེ་ར་འབད་ཡི་ཟེར་ཞུ་ནི་ཨིན་ལགས། ད་ཧཱ་རྫོང་ཁག་འདི་ད་ས་ཁ་མཐོ་ས་ཅིག་སྦེ་དེ་གི་ནང་དོན་ཉིད་ལས་རྩི་ས་གི་ལོ་རྒྱུས་འདི་ད་བརྗེད་རྒེད་འོག་ནང་རྐྱངམ་ཅིག་མེན་པར་ད་རྩི་ས་དང་འབྲེལ་བའི་གི་ལས་སྣ་ག་ཅི་ར་འབད་དེ་འབད་ས་ཅིག་རུང་སྟབས་མ་བདེཝ་ཡོད་པའི་གི་ལོ་རྒྱུས་མས་པ་ལགས། ཏེ་འདི་ད་གཞུང་གི་འཆར་དངུལ་འདི་སྤྱི་ཟླ་དྲུག་པའི་ནང་ལུ་ཏེ་རྩིས་ཁྲ་བསྡམ་དགོཔ་སྦེ་འབདཝ་ད་འདི་གི་ཐབས་ལམ་ཅིག་སོ་སོ་སྦེ་རྩིས་ཁྲ་བསྡམ་ད་སྦེ་ཏེ་ཕར་ལཱ་འབད་ས་གི་ས་གོ་འདི་ཏེ་སྒོ་མི་བསྡམ་མས་ཏེ་མེན་ན་ལགས། ཏེ་ལཱ་འབད་ས་གི་ས་གོ་འདི་ནམ་འབད་རུང་རང་སྟབས་བདེ་ཧིང་དང་འཁྲིལ་ཏེ་འབད་ནི་མས། རྩིས་ཁྲ་སྒོ་བསྡམ་ད་སྟེ་འབད་ས་ཅིག་རུང་རྩི་ས་འདི་ཚུ་ཕར་གསོག་འཇོག་འབད་འདི་ཚུ་གི་བཞག་ས་ས་གོ་ནང་བཞག་ལོག་འདི་ནང་ལས་བཏོན་སྦེ་ལག་ལེན་འཐབ་ནི་འདི་ཚུ་ཐབས་ལམ་འདྲ་མི་འདྲ་དེ་སྦེ་མཐོངམ་མས། ཨིན་རུང་འདི་གི་གནས་སྟངས་ཅིག་སོ་སོ་ཡོདཔ་ཨིན་ན་འདི་དམངས་མི་གིས་ཚར་ཅིག་གསལ་གནང་ཤིག་ལགས། ད་ཨ་ནི་གི་ཏེ་ནི་ར་གནམ་མེད་ས་མེད་སྟབས་མ་བདེ་འདུག་ཟེར་ཞུ་ནི་ལགས། རྩི་ས་གི་ལཱ་འདི་དབྱིན་ཟླ་བཞི་པ་ལྔ་པ་དྲུག་པ་བདུན་པའི་ནང་རྩི་ས་གི་ལཱ་འདི་འོ་ནཱ་འབད་དགོ་པས་ཟེར་ཞུ་ནི་ལགས། ང་བཅས་ཧཱ་ལུ་ནཱ། ཏེ་ནི་ནང་འདི་ནི་ལགས་ཁོང་གིས་ཏེ་དབྱིན་ཟླ་དྲུག་པའི་ནང་ལས་སྒོ་བསྡམ་དགོཔ་ད་ལུ་ཏེ་རྩི་ས་འདི་ཨ་ཙི་ཅིག་སྟབས་བདེཝ་མ་བདེ་འདུག། ཏེ་ནི་ཨིན་རུང་ནི་གི་ལཱ་འདི་ཏེ་ཨ་ཙི་ཅིག་རྩི་ས་གི་ལཱ་འདི་འབད་དགོ། ནི་གུ་མ་ཚར་བ་ཅིན་ནི་གི་ནཱ་རྒེད་འོག་ཁྲི་འཛིན་དང་བདག་སྐྱོང་ཁ་ཐུག་ལས་ཏེ་ནི་གི་མ་དངུལ་གྱི་མར་ཨེ་ཀའུནཊ་ནང་ལུ་ཁ་སླབ་སྟེ་ནི་མ་དངུལ་འདི་ཏེ་ཚུར་བཞག་སྟེ་ལཱ་འབད་ནི་གི་ནེམ་འདུག་ཟེར་ཞུ་ནི་ལགས། ཨིན་ཅི་མིན་ཅི་སྒོ་བསྡམ་མི་ཟེར་ཅིག་མ་དངུལ་འདི་པུ་ར་ཕར་གཏོང་ནི་གི་ནེམ་མིན་འདུག། ལཱ་གི་ནེམ་འདུག་ཟེར་ཞུ་ནི། ཨིན་དེ་འབད་དེ་འབད་རུང་ནཱ་ཁ་ཐུག་ལུ་ཨ་ཙི་ཅིག་ལཱ་ཁ་ཐོག་ས་བོ་རྩི་ས་གི་ནེམ་ཅིག་འབདཝ་ད་ལུ་ཏེ་ཨ་ཙི་ཅིག་ནི་མ་དངུལ་འདི་དབྱིན་ཟླ་བརྒྱད་པ་རྩི་ས་གི་ལཱ་གི་ཉོག་ཉོག་བར་ན་ཅིག་ཨ་ཙི་ཅིག་གཞུང་ཁ་ཐུག་ལས་ནི་ཚུ་གི་ནེམ་ནི་སྟབས་བདེ་ཏོག་ཏོ་གི་ནེམ་ཅིག་བཟོ་ཚུགས་པ་ཅིན་ཏེ་ག་ལས་བཀའ་དྲིན་ཆེ་ཟེར་ནི་ཞུ་ནི་ལགས། ལགས་སོ། ད་ང་ར་ཁ་ཐུག་ལས་ཁ་ཁ་ཅིག་ཞུ་དགོ་པས་ཟེར་མི་འདི་ད་ལྟོ་ནི་རྩི་ས་གི་ལཱ་འབདཝ་ད་གི་སྟབས་བདེཝ་མ་བདེ་སྐོར་ལས་མས་པ་ལགས། ད་རྩི་ས་གི་ལཱ་འབདཝ་ད་གི་སྟབས་བདེཝ་མ་བདེ་གི་སྐོར་ལས་ཏེ་ང་བཅས་ཀྱིས་ད་ལྟོ་ནཱ་ཅུང་པ་ཚོགས་པ་གིས་ཞུ་བ་ཕུལ་མི་འདི་ང་བཅས་ཀྱི་ནཱ་བཟུམ་ཅིག་ཁར་འབད་བ་ཅིན་ཧཱ་བཟུམ་ཅིག་འབད་བ་ཅིན་ཏེ་གནམ་མེད་ས་མེད་ས་བསིལ་དྲགས་ཀྱི་ས་གོ་ཅིག་སྦེ་ལཱ་ཁག་མཐོ་ས་གི་ས་གོ་ཅིག་སྦེ་འབདཝ་ད་ལུ་ཏེ་ང་བཅས་ཀྱི་གཞུང་གི་ལམ་ལུགས་འདི་སྦེ་འབདཝ་ད་ལུ་ཏེ་ཆ་ལོ་བརྩིཝ་ད་ལུ་ད་ད་རིས་ཀྱི་དབྱིན་ཟླ་བདུན་པ་གི་སང་ཕོད་ཀྱི་དབྱིན་ཟླ་དྲུག་པ་ཚུན་ཚོད་ཆ་ལོ་ཅིག་སྦེ་བརྩིཝ་པ་ལགས། ཨ་ནི་སྦེ་འབདཝ་ད་ལུ་ང་བཅས་ཀྱི་གཞུང་ལས་ཆ་དངུལ་འོངམ་ད་ལུ་དབྱིན་ཟླ་བདུན་པ་དང་བརྒྱད་པ་ནང་གི་མི་ཡོད་ལགས། དེའི་ནང་འཁོད་ནང་ལུ་ང་བཅས་བཟོ་རིག་གི་ཁ་ཐུག་ལས་རྩིས་ཁྲ་བཏོན་མི་ལུ་ལཱ་གི་ཏེ་མི་སྡེ་ཁག་འབག་ལུ་འབད་དེ་འབད་འདྲེ་ཁག་འབག་ལུ་འབད་དེ་འབད་འདི་ལུ་སྤྲོད་པའི་ཚེ་ག་ལས་དབྱིན་ཟླ་བརྒྱད་པ་དགུ་པ་དེ་ཅིག་འགྱོཝ་མས་ལགས། དགུ་པ་དེ་ཅིག་འགྱོཝ་ག་ལས་ཏེ་དབྱིན་ཟླ་10པ་11་12དང་པོ་གཉིས་གསུམ་ཚུན་ཚོད་ས་བསིལ་གྱི་སྦེ་ང་བཅས་རྩི་ས་གི་ལཱ་འབད་མི་བཏུབ་པས་ལགས། ད་ཁོ་གིས་ཞུ་བ་ཕུལ་མི་འདི་ཐད་ཀར་དུ་ཏེ་ང་བཅས་རའི་གཞུང་གི་འཆར་དངུལ་བགོ་བསྡམ་ནི་འདི་ཏེ་ང་བཅས་ལཱ་ཁག་མཐོ་ས་གི་འབད་བ་ཅིན་འཆར་དངུལ་བགོ་བསྡམ་ནི་འདི་ཏེ་དབྱིན་ཟླ་6པ་ནང་མེན་པར་ཞིནམ་ད་ལུ་ཏེ་ཡང་ཅིན་དབྱིན་ཟླ་11 12འདྲཝ་ཅིག་ནང་བསྡམ་པ་ཅིན་ང་བཅས་ཀྱིས་ཨ་ནི་ལཱ་གི་གྲུབ་འབྲས་འདི་སྟོན་ཚུགས་ནི་མས་པ་ལགས། ལཱ་གི་སྤུས་ཚད་སྟོན་ཚུགས་ནི་མས། ད་ཚུན་ཚོད་ང་བཅས་ཀྱིས་ཁ་བཏང་མི་འདི་ཏེ་ཁག་འབག་ལུ་ཡང་ཁ་བཏང་སྟེ་ཡོད། ང་བཅས་ལཱ་འབད་མི་ཚུ་གིས་ཆ་གིས་ཏེ་འདི་ལུ་འགོ་འདྲེན་མ་ཐེབས་པས་ཟེར་ཁ་བཏང་སྟེ་ཡོད་པ་ལགས། ཏེ་ཁ་བཏངམ་ད་ལུ་རྒྱུ་མཚན་འདི་ཏེ་ས་གནས་ཀྱི་ཆགས་ཐངས་དང་ཏེ་སྲིད་ངན་ལས་བརྟེན་ཏེ་ཡར་སོང་ནུག་ཟེར་མི་འདི་ག་གིས་མ་ཤེས་པར་སྡོད་ཡོད་པ་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ཁོ་གིས་ཞུ་བ་ཕུལ་མི་འདི་ད་ཆ་ང་བཅས་ཀྱི་དངུལ་རྩིས་བློན་པོ་ནཱ་བྱོནམ་ད་དངུལ་རྩིས་བློན་པོ་ལུ་དེ་སྦེ་ཞུ་ཡི་ལགས། ང་བཅས་ཧཱ་རྫོང་ཁག་གི་རྩིས་ལོ་བགོ་བསྡམ་ནི་འདི་འབད་བ་ཅིན་ཏེ་ཨིན་ཅི་མིན་ཅི་ཏེ་ད་རྒྱལ་ཁབ་ཀྱི་མ་པ་འདི་རྒྱལ་ཁབ་ཀྱི་ཁྲིམས་ཨིན་པས། འདི་ལུ་ལཱ་ཁག་འདུག་ཟེར། ཨིན་དེ་འབད་དེ་འབད་རུང་ལུང་ཕྱོགས་ལུང་ཕྱོགས་སྦེ་ཨ་ནི་བཟུམ་བཟོ་ནི་གི་ཐབས་ཤེས་མེད་ག་ཟེར་མི་འདི་ང་བཅས་ཀྱིས་ཞུ་བ་ཨ་ནི་སྦེ་ཕུལ་ཡི་ལགས། ཨ་ནི་སྦེ་ཕུལ་དགོ་མི་འདི་ང་བཅས་ནཱ་ད་རེས་བཟུམ་ཅིག་ཁར་འབད་བ་ཅིན་ཏེ་ས་སོས་འབྲུ་བདུན་ཡོདཔ་ཅིག་དབྱིན་ཟླ་4པ་ལས་དབྱིན་ཟླ་8པ་ཚུན་ཚོད་ཀྱི་བར་ན་ཁོ་ལུ་ང་བཅས་ཨ་ནི་བཟུམ་གྱི་རྩི་ས་དང་འབྲེལ་གྱི་ལས་སྣ་ག་འབད་དེ་འབད་ནི་གོ་སྐབས་བྱིན་པ་ཅིན་སྤུས་ཚད་སྤུས་ཚད་སྦེ་སྟོན་ཚུགས་པས། དྲག་ཤོས་ཀྱི་སྦེ་སྤུས་ཚད་སྦེ་བདག་འཛིན་འཐབ་ཚུགས་པས་ལགས། ད་ང་བཅས་ཀྱི་རྩིས་ལོ་འདི་ཏེ་དབྱིན་ཟླ་6པ་ནང་འགོ་བསྡམ་པའི་སྒོ་ལས་དབྱིན་ཟླ་6པ་གི་དབྱིན་ཚེས་15ཚུན་ཚོད་ང་བཅས་ཀྱིས་ལཱ་འབད་ནི་གི་དུས་ཚོད་བྱིན་མས། དབྱིན་ཚེས་15ལས་འབད་སྒོ་ལས་ཏེ་རྩིས་ལོ་འགོ་བསྡམ་པའི་ཚེ་ཅིག་ལཱ་འདི་ཚུ་མགྱོགས་པ་མགྱོགས་པ་རྩིས་སྤྲོད་དགོ་པས་འབད་སྒོ་ལས་ཏེ་འདི་ནང་ལུ་འུབ་བརྗེ་འཐབ་སྟེ་འབད། ཏེ་འུབ་བརྗེ་འཐབ་འབད་མི་གི་ལཱ་འདི་གིས་ཏེ་ཁོང་གིས་འུབ་བརྗེ་འཐབ་མི་འདི་ཏེ་ཁོང་གིས་ཧིང་མནོ་ང་གིས་ལཱ་གི་སྤུས་ཚད་འདི་མེདཔ་བཟོ་གེ་ཟེར་མནོ་སྟེ་མེན་པར་ཞིནམ་ད་ལུ་ཁོང་ལཱ་འབད་ནི་གི་དུས་ཚོད་ཐུང་ཀུ་ཡར་སོ་ཡི་པ་ལགས། དབྱིན་ཟླ་3པ་ནང་གི་ས་དྲོད་བཏང་མི་ཚུགས་ས་4པ་དང་5པ་གི་ནང་ལུ་ལཱ་འདི་གནམ་མེད་ས་མེད་ཡོདཔ་ཅག་ཅག་འབད་དགོ་པས་འབདཝ་ད་ལུ་ཏེ་ཨ་ནི་བཟུམ་མའི་གི་སྤུས་ཚད་འགྱོ་མ་བཏུབ་ནི་འདི་ཁོ་འབད་བ་ཅིན་ཏེ་ཨ་ནི་འཆར་ལོ་འདི་རེ་ཏེ་སོར་ཞིནམ་ད་ལུ་འཆར་ལོ་འགོ་བསྡམ་ནི་གི་འདི་སོར་ཞིནམ་ད་འབད་ནི་ཡོད་པ་ཅིན་ཟེར་གི་ཞུ་བ། ལགས་སོ། ཨ་ནི་ད་ལྟོ་འཕྲོ་མཐུད་གསལ་གནང་དགོ་པས་ལགས། གོ་སྐབས་ཐོབ་ད་ལུ་ད་མ་དངུལ་འདི་ད་ང་བཅས་ར་ས་གནས་གཞུང་གི་ས་ཁོངས་ནང་ལུ་ད་ལྟོ་སྤྱིར་བཏང་གི་ལོ་རྒྱུས་ག་དེ་སྦེ་གོ་སྟེ་ཡོད་ས། ད་དབང་ཚད་ཕྱིར་འབུད་ཀྱི་ད་འདི་དང་འཁྲིལ་ཏེ་གི་སྦེ་འབད་ཞིནམ་ད་མ་དངུལ་འདི་ཚུ་འབོར་ཆེ་ཏོག་ཏོ་སྦེ་ཏེ་ས་གནས་གཞུང་གི་ས་ཁོངས་ནང་ལུ་ཐད་ཀར་དེ་སྦེ་གནང་སྟེ་གི་སྦེ་ཡོད། མ་དངུལ་འདི་ག་ཏེ་ལུ་བཏང་དགོཔ་ཨིན་ན། ད་དཔེར་ན་ལུ་བཞི་རྒེད་འོག་གི་སྤྱི་འོག་ལྔ་ཨིན་པས། སྤྱི་འོག་ལྔ་གི་ནང་ལས་སྤྱི་འོག་གཅིག་གི་ནང་ལུ་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་མཐོངམ་འདྲཝ་ཅིག་འབད་བ་ཅིན་གཞན་མི་ནང་ལུ་འཆར་དངུལ་འདི་གི་དོན་ལས་བཞག་སྟེ་ཡོད་མི་ཚུ་ཡང་ཁ་བསྒྱུར་ཏེ་གི་སྦེ་ཏེ་ད་ས་སོ་སོ་ཅིག་ནང་ལུ་བཏང་ནི་གི་དབང་ཚད་དང་འདི་ཚུ་དེ་སྦེ་ཡོད་ཟེར། ད་ལྟོ་ནཱ་ཁྲི་འཛིན་གྱིས་གསུངམ་ད་ཏེ་ད་འདི་ཚུ་ཡང་ཕར་རྫོང་ཁག་ལུ་སྙན་ཞུ་ཕུལ། དོ་རུང་རྫོང་ཁག་གིས་འདི་ནང་ལུ་ལྟ་རྟོག་བལྟ་སྟེ་གི་སྦེ་འབད་བའི་སྒང་ལས་ཏེ་ཨ་ཙི་ལཱ་འབདཝ་ད་ལུ་སྟབས་མ་བདེ་ཁག་བཟུམ་ཅིག་སྦེ་སོངམ་མས། མ་པ་འདི་ག་དེ་སྦེ་སྨོ་ལགས། ད་ཨ་ནི་གི་འདི་ང་བཅས་ཀྱི་འཆར་དངུལ་གྱི་ཐད་ཁར་ཡོདཔ་ད་གི་འདི་ཏེ་ང་བཅས་བློག་གི་རེནཊ་ཟེར་མནོ་ས་ལས་ཏེ་གནམ་མེད་ས་མེད་བྱ་ཐབས་འདི་གནམ་མེད་ས་མེད་བདེ་དྲགས་ཡི་ལགས། ད་ང་བཅས་ཀྱིས་ནཱ་ལས་ཕར་སྙན་ཞུ་ཕུལ་ཚུགསཔ་ད་ལུ་ང་བཅས་ཀྱི་ལས་སྣ་གི་མིང་ཐོ་སོང་ནི་གི་སྙན་ཞུ་འདི་ཕར་ཕུལ་དགོ་པས་ལགས། རྫོང་ཁག་ནང་ལུ། ཏེ་ནཱ་ལུ་ལཱ་འབད་ནམ་དུས་ནི་ཁར་ལུ་ད་དཔེ་འབད་བ་ཅིན་ང་བཅས་དབང་ཚད་ཕྱིར་སྤེལ་ཟེར་འགྲོ་བ་མིའི་དབང་ཆ་ཟེར་མི་འདི་ང་བཅས་ཀྱིས་ད་ལྟོ་ས་གནས་ཁར་ལུ་ཏེ་འདི་ཚུ་གི་བདག་འཛིན་འཐབ་འཐབ་ས་ཡོད་ཞུ་ནི་ལགས། ད་དཔེ་དུས་ཅི་གི་ད་གནམ་ལོ་2021དང་21གི་ཏེ་འཆར་དངུལ་གྱི་ཐད་ཁར་དུ་སྦེ་ཞུ་བ་ཅིན་ང་བཅས་བཞི་རྒེད་འོག་ནང་འབད་བ་ཅིན་མ་དངུལ་གྱི་ཚད་གཞི་འདི་ས་ཡ་དགུ་དང་ཏེ་ཚེག་བརྒྱད་ལྷགཔ་ཅིག་ཡོད་པས་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཀྱི་མ་དངུལ་ཚད་གཞི་འདི་ནཱ་གནང་ས་ཅིག་ཏེ་ང་བཅས་ཀྱི་རྒེད་འོག་ཚོགས་སྡེ་ནང་ལུ་ཏེ་ཞལ་འཛོམས་ཅིག་རྐྱབ། ད་ང་བཅས་ཀྱི་རྒེད་འོག་ཚོགས་སྡེ་ནང་ལུ་མ་དངུལ་ཨ་ནི་ཅིག་ལྷོད་ཅི། ཨ་ནི་ལྷོདཔ་ད་ལུ་ནཱ་འབད་བ་ཅིན་སྤྱི་འོག་ལྔ་ཡོད་པ་ལགས། སྤྱི་འོག་ལྔའི་ནང་ལས་ཏེ་ད་ཆ་ར་གིས་མར་གཡུས་སྒོ་ནང་འགྱོ་ཞིནམ་ད་ལུ་ཏེ་ཁག་ཆེཝ་ཐད་ཀར་དུ་མི་སེར་ལུ་ཁག་ཆེཝ་གི་ལས་སྣ་ག་ཅི་མས། ཨ་ནི་ཚུ་ཐོ་རྐྱབ་འབག་ཤོག་ཟེར་ཞིནམ་ཅིག་ཏེ་དབང་ཚད་ཕྱིར་སྤེལ་གྱི་ལམ་ལུགས་བལྟ་ཞིནམ་ད་ལུ་ཏེ་རྒེད་འོག་ལས་མར་མི་སེར་ལས་མཇུག་བསྡུ་འོང་མི་གི་གྲོས་གཞི་འདི་རྐྱངམ་ཅིག་ལག་ལེན་འཐབ། ཏེ་ལག་ལེན་འཐབ་ད་ལུ་ཏེ་ང་བཅས་ནཱ་གི་མི་སེར་གྱི་ནང་འབད་བ་ཅིན་ཏེ་ཨ་ཙི་ཅིག་ཏེ་ཁྱད་ཆོས་མ་འདྲཝ་ཅིག་ཡོད་ཞུ་ནི་ལགས། ཁྱད་ཆོས་མ་འདྲཝ་ཅིག་ཡོད་མི་འདི་ང་བཅས་མི་གིས་མནོ་བསམ་བཏང་ཐངས་ཅིག་ཨ་ཙི་ཅིག་ད་འགྱུར་བཅོས་འདི་ལེགས་ཤོམ་སྦེ་ཡར་སོང་པས་ལགས། ཁྱད་ཆོས་ཡོད་མི་འདི། འགྱུར་བཅོས་འདི་ག་དེ་སྦེ་འགྱུར་ཡི་ཟེར་བ་ཅིན་ང་བཅས་མི་གིས་ཏེ་གཞུང་ལས་མ་དངུལ་ད་ས་ཡ་དགུ་འདུག་ཟེར་ཅིག་ཏེ་ས་ཡ་དགུ་འདི་ཏེ་ང་བཅས་ཀྱི་ཁྱིམ་ནང་གི་གཞིས་སྐྱེ་བོ་དགོ་སྟེ་ཏེ་འདི་ཚུ་གི་རྩ་དང་པོ་ལས་ཁོང་གིས་ནི་མི་དགོ་ཞུ་ནི་ལགས། ཁོང་ཁོང་ར་ལུ་དགོ་མི་གི་ལས་སྣ་དཔེ་འབད་བ་ཅིན་བཞི་རྒེད་འོག་ནང་ལུ་ཏེ་མ་དངུལ་འབུམ་གཅིག་མས། འབུམ་གཅིག་ནང་ལས་ཏེ་ས་གོ་གཅིག་ནང་ལུ་ཟམ་རྐྱབ་ནི་གཅིག་ནང་ལུ་ལྷ་ཁང་རྐྱབ་ནི་འབད་བ་ཅིན་ལྷ་ཁང་རྐྱབ་མི་འདི་རོགས་སྦོམ་དགོ་མི་འདི་སྦོམ་སྦེ་ར་བྱིན་པས་ལགས། འདི་ལུ་བཀག་ཆ་འབད་མི་ག་ཡང་མེད་ལགས་མི་སེར། ཉུང་དྲགས་འབད་མི་འདི་ཁོང་ཁོ་རའི་གི་དོན་དག་འདི་ཟམ་དགོ་པ་ཅིན་ཟམ་འདི་ར་ཐོབ་པ་ཅིན་བཏུབ་པས། ཆུ་དགོ་པ་ཅིན་ཆུ་འདི་ཐོབ་པ་ཅིན་བཏུབ་པས་གི་རོགས་མི་སེར་ཁ་ཐུག་ལས་གྲོས་འཆར་ཨ་ནེ་སྦེ་ཕུལ། ང་བཅས་རྒེད་འོག་ཁ་ཐུག་ལས་མ་དངུལ་བཏང་སྟེ་འབད་དེ་འབད་རུང་ཏེ་བགོ་བཀྲམ་ཚུ་ཨ་ནེ་སྦེ་གཏང་། མར་ལས་བགོ་བཀྲམ་དང་འཁྲིལ་ཞིནམ་ད་སྦེ་ཏེ་ང་བཅས་ཀྱིས་ནཱ་ལག་ལེན་འཐབ། ང་བཅས་ཀྱིས་ཏེ་ལག་ལེན་འཐབ་པའི་ནམ་དུས་ནང་ལུ་ཏེ་མནོ་བསམ་འདི་ག་དེ་སྦེ་གཏང་འཐབ་དོ་ཟེར་བ་ཅིན་ད་དབང་ཚད་ཕྱིར་སྤེལ་གྱི་ལམ་ལུགས་ཨིན་ཟེར། དབང་ཚད་ཕྱིར་སྤེལ་གྱི་ལམ་ལུགས་ནང་ལུ་མི་སེར་འདི་ཏེ་སྣུམ་འཁོར་བཱསི་བཟུམ་ཅིག་ལུ་དབང་དུ་བཏང་པ་ཅིན་མི་སེར་འདི་བཱསི་གི་སྦྱིན་བདག་ཨིན། ང་བཅས་འདི་གི་འབྲེལ་ཡོདཔ་ཨིན་ཟེར། ཏེ་སྦྱིན་བདག་འདི་གིས་སླབ་མི་འདི་ང་བཅས་འབྲེལ་ཡོདཔ་ཀྱིས་ལག་ལེན་འཐབ་གཏང་དགོ་ཟེར་གྱི་དབང་དུ་བཏང་སྟེ་སྦེ་ཏེ་དྭངས་གསལ་སྦེ་ར་ཏེ་ཨ་ནེ་སྦེ་འབདཝ་མ་གཏོགས་ཅིག་གིས་ཏེ་འཆར་དངུལ་གྱི་ཐད་ཁར་ལྷོདཔ་ད་གི་འདི་ཏེ་ང་བཅས་རྫོང་ཁག་གིས་འབད་རུང་ང་བཅས་རྒེད་འོག་གི་འཆར་དངུལ་ནང་ལུ་ཏེ་དབང་ཚད་ལེན་ནི་དང་བཅའ་ནི་མེད། དབང་ཚད་ཟེར་ཏེ་འབད་རུང་ང་བཅས་ལས་སྣ་གི་ད་དུས་ཅི་གི་མ་དངུལ་མར་ཕུལཝ་ད་ལུ་ཟམ་གྱི་སྐོར་ལས་ཕུལ་ད། ད་ད་རིས་ཀྱི་ཏེ་དཔེ་དུས་ཅི་བཞག་ད་བཏུབ་པས་ལགས། ནད་ཡམས་ལས་བརྟེན་ཏེ་སྟབས་མ་བདེ་ཐོན་རྩི་ས་མ་ཐོབ་འབདཝ་ད་ལུ་ད་ཟམ་ནི་འདི་ཏེ་འདི་འབད་ཚུགས་ནི་མེན་པས། རྩི་ས་གི་སྟབས་མི་བདེ་ནི་མས། ཏེ་འདི་བ་ཏེ་ང་བཅས་རང་ལུགས་ཀྱི་ཏེ་མཆོད་རྟེན་ཅིག་བཞེངས་ནི་ཨིན་ཟེར་བ་ཅིན་ཏེ་ཨ་ནཱ་གཏང་ནི་གི་མ་དངུལ་གྱི་ མི་ཐོབ་ཟེར་འོང་ནི་གི་སྣང་བ་ཞུ་ནི་མ་གཏོགས་ཅིག་གིས་ཏེ་གཞན་རྫོང་ཁག་ཏུ་ལག་ལེན་མི་འཐབ་ཞུ་ནི། རྒྱལ་ས་སྟོབས་རྒྱས་ཀྱི་ཁ་ཐུག་ལས་ནཱ་གི་ཁ་ཐུག་ལས་འབད་བ་ཅིན་ད་ནཱ་གི་སྤྱི་འོག་ནང་ལུ་གྲུབ་འབྲས་ཚུ་ག་དེ་སྦེ་བྱུང་ཡི་ག། ཏེ་དེ་ལས་དེ་ནང་ལུ་སྟབས་བདེཝ་མ་བདེཝ་གི་ཏེ་གནས་སྟངས་རེ་ག་དེ་སྦེ་ཤར་ཏེ་ཡོད་ག། ཨ་ནི་ཚུ་གི་ཁ་ཐུག་ལས་ཅིག། ད་ང་ར་གི་སྤྱི་འོག་བཟུམ་ཅིག་ལུ་ཡར་རྒྱས་ཀྱི་ལས་སྣ་འདི་ཚུ་གི་སྐོར་ལས་ཞུ་བ་ཅིན་ཏེ་གོང་འཕེལ་གྱི་ལཱ་འདི་ཚུ་འབད་བ་ཅིན་བརྒྱ་ཆ་ལས་80་དེ་ཅིག་གྲུབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ང་ར་གི་སྤྱི་འོག་བཟུམ་ཅིག་འབད་བ་ཅིན་ཏེ་གུང་པ་འབད་བ་ཅིན་བརྒྱ་ཆ་ལས་70་དེ་ཅིག་ག་ར་གཞིས་གསར་གྱི་མི་སེར་ཙང་ཙང་ཨིན་ལགས། ཨ་ནི་འབདཝ་ད་དཀའ་ངལ་ཆེ་ཤོས་ཅིག་ད་ལྟོ་ག་ཅི་ཡོད་ཟེར་བ་ཅིན་སོ་ནམ་གྱི་ལཱ་ལུ་བརྟེན་ཏེ་སྦེ་ཟ་སྟེ་སྡོད་མི་ཨིན་ལགས། ཨ་ནི་འབདཝ་ད་ཏེ་ང་བཅས་གཞུང་གི་ཁ་ཐུག་ལས་གཞིས་གསར་གྱི་ལཱ་འབད་ནི་གི་དོན་ལས་སོ་ནམ་ཞིང་ལཱ་གི་ཏེ་འཕྲུལ་གླང་དང་ཇེ་སི་བི་འདི་ཚུ་གནང་སྟེ་ཡོད་ཟེར་ལོག་ཅི་ལོག་ཅི་ར་གསུངས་ཏེ་ཡོད་ལགས། དེ་འབདཝ་ད་ཏེ་དུས་ཚོད་ཀྱིས་མ་ཁོམ་མི་ནང་ཕྱག་ལཱ་མཛད་མི་གི་སྟབས་མ་བདེཝ་ཨིན་ན་ཏེ་ང་བཅས་ཀྱིས་ཧ་མ་གོ་ཟེར་ཞུ་ནི་སྦེ་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་འཕྲུལ་གླང་འདི་དང་ཇེ་སི་བི་འདི་ང་བཅས་ཀྱིས་ཞུ་བ་ཕུལ་དོ། མི་སེར་འདི་ཚུ་ཁ་ཐུག་ལས་ཡི་གུ་ལན་གཅིག་ལན་གཉིས་བཙུགས་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ད་འཕྲུལ་གླང་འདི་སོང་པའི་ཁར་ད་ཏེ་གོ་ལ་ལས་མར་ཡོད་ཟེར་དེ་སྦེ་ར་གསུངས་གསུངས་ས་ར་སྡོད་ཡི། ཏེ་ང་བཅས་ཀྱི་མི་སེར་གྱི་རེ་འདུན་འདི་འགྲུབ་མ་ཚུགས་ཟེར་ཞུ་ནི་སྦེ་ཨིན་ལགས། ད་གཅིག་འདི་ང་བཅས་ཀྱིས་ད་ལྟོ་གྲུབ་འབྲས་ཐོན་མ་ཚུགས་མི་འདི་བརྒྱ་ཆ་ལས་20་དེ་ཅིག་ང་བཅས་ཀྱི་འཐུང་ཆུ་གི་དཀའ་ངལ་ཡོདཔ་ཨིན་ལགས། འཐུང་ཆུ་གི་དཀའ་ངལ་འདི་ང་བཅས་ཀྱིས་ལོ་ལྟར་བཞིན་དུ་སྤྱི་འོག་ནང་གུང་པ་མངམ་འགྱོ་མི་རློབས་མངམ་འགྱོ་འབདཝ་ལས་བརྟེན་ཏེ་གིས་སྦེ་འཐུང་ཆུ་གི་དཀའ་ངལ་ཐོན་ཏེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། འདི་སེལ་ནི་གི་དོན་ལས་རྒེད་འོག་གི་ཁ་ཐུག་ལས་བ་ཇེཊ་གནང་སྟེ་ཡོད་དེ་འབད་རུང་ནད་ཡམས་ལས་བརྟེན་ཏེ་གིས་སྦེ་ཏེ་ཅ་ཆས་འདི་ཚུ་ལྷོད་མ་ཚུགས་པར་འདི་གིས་ད་ལྟོ་ཨ་ཙི་ཙི་ཐོགས་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ང་བཅས་ར་སྤྱི་འོག་ལྔ་གི་ནང་ལས་ཏེ་མཇུག་དགོན་གསར་སྟོབས་རྒྱས་སྤྱི་འོག་གི་ཁ་ཐུག་ལས་ཏེ་ད་ཚོགས་པ་ལྷབ་ཚར་ཨིན་པས། ད་ཁོ་གི་ཁ་ཐུག་ལས་གཞན་མི་འདི་བརྒྱ་ཆ་ལས་ད་དོ་རུང་ཁོ་གི་སྤྱི་འོག་ནང་ལས་གྲུབ་འབྲས་འདི་ཏེ་80་དེ་ཅིག་དེ་སྦེ་བྱུང་སྟེ་གིས་སྦེ་ཡོད། བརྒྱ་ཆ་20་དེ་ཅིག་ཏེ་ད་གྲུབ་འབྲས་བྱུང་མ་ཚུགས་མི་འདི་ཏེ་ད་ཅི་ང་བཅས་ར་སོ་ནམ་ས་གཞི་ས་སྤྱོད་ཀྱི་ས་གཞི་ཆ་ཁྱབ་ད་རྫོང་ཁག་ལ་ལུ་ཅིག་ནང་ལས་ཕར་རོགས་ཏེ་ད་འཕྲུལ་ཆས་འདི་ཚུ་བཙུགས་ཏེ་གིས་སྦེ་འདི་ཚུ་ལཱ་འབད་ཡོད་ག་ར་ཡོད། ཏེ་ད་འདི་བཟུམ་ཁོང་གིས་ནཱ་ལུ་ཞུ་བ་ཕུལ་ཕུལཝ་མས། ཏེ་འདི་ཚུ་ཏེ་ནཱ་ས་གོ་ནང་ལུ་འོང་སྟེ་གིས་སྦེ་ཏེ་འདི་ལཱ་འགོ་བཙུགས་མ་ཚུགས་པར་ཡོད་མི་འདི་ག་ཅི་ལས་བརྟེན་ཏེ་ཨིན་ན་ཁོང་མི་སེར་ཚུ་མགུ་འཐོམ་སྟེ་གིས་སྦེ་ཡོད་ཟེར་ཅིག་འདི་ཨིན་མས། དེ་ལས་ཅིག་འཐུང་ཆུ་གི་དཀའ་ངལ་ཡོད་པའི་གི་སྐོར་ལས་ཨིན་མས་ལགས། ད་ཨ་ནི་གཉིས་ཅིག་གསལ་གནང་པ་ཅིན། ལགས་བཀའ་དྲིན་ཆེ་ལགས། ད་ཨ་ནི་ད་ལྟོ་ཁོ་གིས་ང་བཅས་ནཱ་ས་བརྐོ་འཕྲུལ་ཆས་དེ་ཡང་ཅིན་ཇེ་སི་བི་དགོ་ནི་གི་ལོ་རྒྱུས་བྱུང་ནི་མས་ལགས། ང་ར་གིས་ཐད་ཀར་དུ་ཏེ་གོ་བ་ལེན་བལྟ་འབད་བ་ཅིན་ཏེ་འདི་ནང་ལུ་ད་ལྟོ་ཏེ་ང་བཅས་ཀྱི་ནཱ་ཁ་ཐུག་ལུ་ས་བརྐོ་འཕྲུལ་ཆས་འདི་ཏེ་མེདཔ་འདི་མེན་ལགས། ད་ཨ་ཙི་ཅིག་ཏེ་ང་བཅས་ར་ཅིག་ཅིག་ཅིག་ཁར་སྡོད་དེ་སྦེ་ར་ཏེ་ཁ་མ་གོ་བཟུམ་གྱི་འགྲོས་བཟུམ་ཅིག་ཡར་སོང་ནུག་ལགས། ད་ལྟོ་ནཱ་ལུ་འབད་བ་ཅིན་ཏེ་ཧེ་མ་ང་ར་ཁ་ཐུག་ལས་ཏེ་མར་ཝང་ཁ་གི་ཏེ་རྩྭ་སོས་ཀྱི་ཁོང་ས་ཨེ་ཀར་10་དེ་ཅིག་དགོ་ནི་སླབ་སྟེ་སྦེ་ང་བཅས་ཀྱིས་ཨ་ནི་ཚུ་གི་ལས་སྣ་འབད་དེ་ཡོད་པས། སྒོ་ནོར་གྱི་རྩྭ་སོས་ཀྱི་དོན་ལས། ཨིན་དེ་འབད་རུང་ད་འོ་ན་ས་བརྐོ་འཕྲུལ་ཆས་འདི་ཏེ་མ་ཐོབ་པའི་གི་དཀའ་ངལ་ཅིག་ཨིན་པས། ཏེ་འདི་ང་ར་གིས་བལྟ་བ་ཅིན་ཏེ་འདི་མ་ཐོབ་པའི་དཀའ་ངལ་མེད་ལགས། ད་ལྟོ་མར་ཡོངས་གཏོགས་ཀྱི་གཡུས་ཚན་ནང་འབད་བ་ཅིན་ཏེ་ཡོངས་གཏོགས་གཡུས་ཚན་ནང་ལུ་ས་བརྐོ་འཕྲུལ་ཆས་འདི་གིས་ཏེ་ད་དུས་ཅི་ན་ཧིང་ལས་བཙུགས་ཐབས་ལུ་ནད་ཡམས་ལས་བརྟེན་པའི་སྟབས་མ་བདེཝ་ཐོན་ས་ལས་ཏེ་ང་བཅས་ར་གི་ས་གཞི་འདི་ཚུ་ས་བཅུད་བཟོ་དགོ་པས་ཟེར། ས་གཞི་འདི་ཚུ་ས་བཅུད་མ་བཟོ་འགྱོ་འབད་བ་ཅིན་མ་འོངས་པ་ནང་ལུ་བཟའ་འཐུང་གི་དཀའ་ངལ་ཐོན་ནི་མས་ཟེར། ཏེ་ཨ་ནི་བཟུམ་ཐོན་ནི་མས་ཟེར་ལས་བརྟེན་ཏེ་སྦེ་ཏེ་ས་བརྐོ་འཕྲུལ་ཆས་འདི་ཡོངས་གཏོགས་ལུ་འབད་ཡི། དེ་ལས་ཡར་ད་ལྟོ་ལྕན་ཕ་ལུ་འབད་དོ་ལགས། ལྕན་ཕ་སྤྱི་འོག་ནང་། ད་དུས་ཤུལ་མ་གི་ནང་ལུ་ཅུམ་པ་སྤྱི་འོག་ནང་འབད་ནི་སྦེ་ལས་རིམ་འདི་ཚུ་ཨ་ནི་སྦེ་བཟོ་ཡི་ཁར་ལུ་དུས་ཧེ་མ་ཏེ་མི་རེ་རེ་གཉིས་གཉིས་ཏེ་ངེའི་ས་འདི་ཏེ་ས་རུག་རྡོ་རུག་ཨིན། གཞུང་ས་འདི་ས་བཅུད་བཟོ་དགོ་པས། ཏེ་ང་བཅས་ལུ་ཆ་རོགས་འབད་གནང་ཟེར་གྱི་ཞུ་བ་རྒེད་འོག་ནང་ལུ་ལྷོད། རྒེད་འོག་ནང་ལས་སྦེ་ཏེ་ཞུ་བ་རྫོང་ཁག་བདག་སྐྱོང་ལུ་ཕུལ་འབད་ཞིནམ་ད་ལུ་རེ་རེ་གཉིས་གཉིས་དེ་སྦེ་འབད་ཡི་ཞུ་ནི་ཨིན་ལགས། གཅིག་ལུ་ཏེ་ད་ང་བཅས་ར་གི་ཨ་ནི་ས་བརྐོ་འཕྲུལ་ཆས་འདི་ད་ལྟོ་ལག་ལེན་འཐབ་པའི་གི་འདི་ག་དེ་སྦེ་འོང་ཟེར་བ་ཅིན་སོ་ནམ་གྱི་ཁ་ཐུག་ལས་ད་ང་བཅས་ར་གི་ཐོན་ཤུགས་འདི་ཏེ་གོང་འཕེལ་སྦོམ་སྦེ་ར་བཏོན་དགོ་པས་ཟེར་མི་འདི་ཏེ་ནི་ང་བཅས་ག་གིས་མ་མཁྱེནམ་མེད་ལགས། དཔེ་འབད་བ་ཅིན་ཏེ་རྒྱལ་ཡོངས་དུས་ཆེན་ཐེངས་110་ནང་ང་བཅས་ཧ་ལུགས་སྦེ་བརྩི་སྲུང་ཞུ་ཡི་ལགས། ཨ་ནི་ཞུ་བའི་ནམ་དུས་ནང་ལུ་མི་དབང་མངའ་བདག་རིན་པོ་ཆེ་གིས་ཏེ་རྒྱལ་ཡོངས་དུས་ཆེན་གྱི་གསུང་བཤད་ནང་ལུ་ག་དེ་སྦེ་གསུངས་ཡི་ཟེར་བ་ཅིན་ང་བཅས་ལུ་ཉམས་དགའ་བའི་ཉེན་ཁ་ཡོད་ཟེར་མི་ཅིག་བཀའ་ཅིག་གནང་ཡི་ལགས། གསུང་བཤད་ནང་ལུ། ཏེ་ང་ར་གིས་བལྟ་འབདཝ་ད་ལུ་ཉམས་དགའ་བའི་ཉེན་ཁ་འདི་ཏེ་ན་ཧིང་ནད་ཡམས་ལས་ཚུར་ཐོན་ས་ལས་ཏེ་འདི་ཚུ་མ་འོངས་སྙིང་རྗེ་ཅན་གྱི་ཏེ་རྒྱལཔོ་འབད་ནི་འདི་གིས་ཏེ་ང་བཅས་ཉམས་དགའ་བའི་ཉེན་ཁ་འདི་འདི་བཟུམ་ཅིག་བྱུངམ་མེན་ན་ཟེར། ད་བཟའ་འཐུང་འདི་ང་བཅས་རའི་རྒྱལ་ཁབ་ནང་ལས་བཟོ་མ་ཚུགསཔ་འདྲཝ་ཅིག་འབད་བ་ཅིན་ད་ ད་ཞག་ང་བཅས་འགྲོ་འགྲུལ་བཀག་དམ་འབད་བའི་གི་ནམ་དུས་ནང་ལུ་ཏེ་ཚོདམ་གྱི་ཚོགས་ཐོག་མར་ཁུ་འདི་ཉོ་བའི་སྐབས་ལུ་ཏེ་མར་ཁུ་ལི་ཊར་ལྔ་ལུ་ཏེ་གོང་ཚད་འདི་ག་དེ་འོང་ཟེར་བ་ཅིན་495སྦེ་ཡོད་པས་ལགས། ད་ད་ལྟོ་བཟུམ་ཅིག་གི་གནས་སྟངས་ཁར་ལྷོད་པའི་སྒང་ལས་ཏེ་མར་ཁུ་ལི་ཊར་ལྔ་ལུ་ཏི་རུ་655གི་སྒོ་ལྷོད་འགྱོ་འབདཝ་ད་ལུ་ཨ་ནི་ཚུ་གོང་ཚད་ཚུ་ཡར་འཛེགསཔ་ད་ལུ་ཏེ་འདི་ཚུ་ཐོན་ཁུངས་འདི་ང་བཅས་ར་ནང་ལས་མེད། འདི་ཚུ་ག་ར་མར་རྒྱ་གར་ལུ་ལོག་སྟེ་དགོ་པས། ད་ཆུམ་ཉོ་བ་ཅིན་ཆུམ་གྱི་གོང་ཚད་འབད་དེ་ར་ཨ་ནི་འགྱོ་འབདཝ་ད་ལུ་འདི་ཚུ་ག་ར་ཏེ་ང་བཅས་ཀྱི་ཁྱིམ་ཚང་རྒྱལ་ཁབ་རྒྱ་གར་རྒྱལ་ཁབ་ལས་བཏོན་དགོ་ནི་འདི་གིས་ཏེ་ཨ་ནི་ཚུ་གི་དཀའ་ངལ་ཡོདཔ་ད་ལུ་ད་ལྟོ་ནཱ་འཕྲུལ་ཆས་ཀྱིས་སྦེ་ལག་ལེན་འཐབ་ཤོག་ས་ཟ་སྤྱོད་བཟོ་དགོ་མི་ཤུགས་བཏོན་མི་འདི་ར་ཏེ་ང་བཅས་རའི་བཟའ་འཐུང་འདི་ང་བཅས་རང་མགོ་རང་འདྲོངས་བཟོ་དགོ་པས་ཟེར། ཏེ་བཟོ་དགོ་པས་ཟེརཝ་ད་ལུ་སོ་ནམ་ལྷན་ཁག་ཁ་ཐུག་ལས་ལོ་ཏེ་མི་དབང་མངའ་བདག་རིན་པོ་ཆེ་གིས་རྒྱལ་ཡོངས་དུས་ཆེན་ནང་གི་བཀའ་སློབ་ཨ་ནི་བཟུམ་ཅིག་ཕེབས་ཕེབསཔ་སྦེ་འབདཝ་ད་ལུ་ཝའི་འདི་ཚུ་གི་དུས་ཚོད་འདི་ང་བཅས་ཀྱིས་ད་ལྟོ་ཚུན་ཚོད་སེམས་ཡེངས་ཏེ་སྦེ་མ་ཚོར་བས། ད་འབདན་དྲན་པ་ཟིན་ཅི་ཟེར་མི་གི་འདི་ཏེ་དཔོན་གྱིས་གསུངས་མི་འདི་ཏེ་ལོ་གསུམ་དེ་ཅིག་ཧེ་མ་གསུངས་མི་འདི་ཏེ་ད་ལྟོ་ལོ་གསུམ་དེ་ཅིག་གི་རྒྱབ་ལས་སྟབས་མ་བདེ་ཐོན་ས་ཏེ་ཁོང་ར་གིས་མཇལ་ཞིནམ་ད་ལུ་རྩ་བ་བཏོནམ་མེན་ན་ཟེར། ཏེ་ཁོང་ར་གི་སྤྱི་བོ་ནང་འབད་དེ་འབད་རུང་ཏེ་ཨ་ནི་འཕྲུལ་ཆས་འདི་མ་ཐོབ་པའི་སྟབས་མ་བདེ་འདི་མེད། ང་བཅས་སོ་ནམ་གྱི་རྒྱ་སྐྱེད་འགོ་དཔོན་ཡོད། ཁོ་དང་གཅིག་ཁར་ལུ་ཏེ་ང་བཅས་བསྟུན་གྲོས་རྐྱབ་འབད་ཟེར་རྗེས་སུ་ལུ་ཁོང་གིས་འཕྲུལ་ཆས་འདི་ཐོབ་ཚུགས་པའི་གོ་སྐབས་ཡོད་རེ་ཞུ་ནི་ལགས། ད་འཐུང་ཆུ་གི་ཏེ་མ་པ་མ་དངུལ་འདི་གནང་སྟེ་གིས་སྦེ་ཡོད་ཟེར་མས། ད་ལྟོ་ཅ་ཆས་འདི་ཚུ་དུམ་གྲ་ཅིག་ཨ་ནི་སྦེ་ཐོག་ལུས་མི་འདི་ནད་ཡམས་ལས་བརྟེན་ཏེ་གིས་སྦེ་འདི་གི་ཐབས་ལམ་ཅིག་སྒྲིག་ནི་གི་ས་གོ་འདུག་ག་ལགས། ད་ཨ་ནི་འཐུང་ཆུ་གི་ཐད་ཁར་ཡོདཔ་ད་ལུ་ང་བཅས་ཀྱིས་ཏེ་འཐུང་ཆུ་གི་ཅ་ཆས་མཁོ་སྒྲུབ་ཀྱི་དོན་ལས་ང་བཅས་ཀྱིས་ནཱ་རྒེད་འོག་བདག་སྐྱོང་ལས་བརྒྱུད་དེ་ཡིག་ཆ་ཕུལ་དགོ་པའི་འདི་ཚུ་ག་ར་ཁོང་ར་ཕར་སཔ་ལའི་འདི་ཚུ་ལུ་ག་ར་ཕུལ་ཏེ་ཞུ་ནི་ཨིན་ལགས། ཕུལ་ད་དེ་འབད་དེ་འབད་རུང་ད་ལྟོ་ང་བཅས་ཀྱིས་ད་ཅ་ཆས་འབག་ཤོག། ད་ང་བཅས་དབྱིན་ཟླ་དྲུག་པ་གི་རྩིས་ལོ་འདི་འགོ་བསྡམ་རནམ་ཨིན། ཨ་ནཱ་ལུ་ང་བཅས་ཀྱིས་ཏེ་ལས་སྣ་འདི་ཚུ་ག་ར་གྲུབ་ཚར་སྦེ་གྲུབ་དགོ་ཟེར་མི་གི་ང་བཅས་ཀྱིས་ཞུ་བ་ཁོང་ལུ་ཕུལཝ་ད་ལུ་ཏེ་ཁོང་ཁ་ཐུག་ལུ་འགྲོ་འགྲུལ་བཀག་དམ་ཡར་སོང་། ཏེ་འགྲོ་འགྲུལ་བཀག་དམ་འགྱོ་ས་ལས་ཏེ་ཁོང་གིས་ད་འགྲོ་འགྲུལ་བཀག་དམ་གྱིས་སྦེ་ཅ་ཆས་འདི་ཚུ་ཨ་ནི་སྦེ་ཐོགས་ཏེ་ཡོད། མ་གཞི་གིས་ཕུལ་མ་ཚུགསཔ་དང་ཏེ་རྐྱབ་མ་ཚུགས་པའི་སྟབས་མ་བདེ་འདི་མེད་ཟེར་ང་བཅས་ལུ་ཏེ་གོ་བ་ཞུ་བ་འདི་ཚུ་ཨ་ནི་སྦེ་ལྷོད་ཅི་ཞུ་ནི་ཨིན་ལགས། ཨ་ནི་སྦེ་འབདཝ་ད་ལུ་ད་ལྟོ་ང་བཅས་ཁ་ཐུག་ལས་ཏེ་མར་རྫོང་ཁག་བཟོ་རིག་ལུ་ཏེ་ཁ་ཙ་ང་ར་གིས་ཞུ་ཡི་ལགས། ད་ང་བཅས་ཀྱི་སྟབས་བདེཝ་མ་བདེཝ་འདི་ཅ་ཆས་མཁོ་སྒྲུབ་ནང་ལུ་ཏེ་ཡིག་ཚང་གི་ཅ་ཆས་མཁོ་སྒྲུབ་རྐྱབ་ནི་ཡོད་འདི་ཡང་ཐོགས་ཏེ་ཡོད་ཟེར། འཐུང་ཆུ་གི་ཅ་ཆས་མཁོ་སྒྲུབ་ཡོད་འདི་ཡང་ཐོགས་ཏེ་ཡོད་ཟེར། སྒོ་ནོར་གྱི་ཏེ་ནོར་ཁྱིམ་རྐྱབ་ནི་གི་དོན་ལས་ཅ་ཆས་མཁོ་སྒྲུབ་རྐྱབ་སྟེ་ཡོད། ཅ་ཤོག་འདི་ཚུ་མཁོ་སྒྲུབ་ཡོད། འདི་ཚུ་གི་ཡིག་ཆ་འདི་ཚུ་ག་ར་བཏང་སྟེ་འབད་དེ་འབད་རུང་ཏེ་ད་རེས་འགྲོ་འགྲུལ་བཀག་དམ་ལས་བརྟེན་ཏེ་ཨ་ནི་སྦེ་ཐོགས་ཏེ་ཡོདཔ་ཨིན། ད་གལ་སྲིད་ག་དེ་ཅིག་སྦེ་ནི་དབྱིན་ཟླ་དྲུག་པ་གི་ཏེ་དབྱིན་ཚེས་15ནང་འཁོད་ནང་ནཱ་ལྷོད་མ་ཚུགས་པ་ཅིན་ཏེ་མ་དངུལ་འདི་གཞུང་ལས་ལོག་འགྱོ་ནི་གི་ཉེན་ཁ་ཡོདཔ་ཨིན། ཏེ་ད་ཨ་ནི་གི་ཏེ་ཞལ་འཛོམས་ཅིག་སྦོམ་སྦེ་རྐྱབ་དགོ་ཟེརཝ་ད་ལུ་ཏེ་རྫོང་ཁག་གི་DTCསླབ་སྦེ་ཏེ་ཞལ་འཛོམས་ཀྱི་ཁོང་ཚོགས་ཆུང་ཅིག་འདུག་ལགས། ཨ་ནི་གི་ཞལ་འཛོམས་ནང་ལུ་ཏེ་གྲོས་འཆར་སྦེ་ཕུལ་ཞིནམ་ད་ལུ་འདི་ནང་ལས་གསུང་གྲོས་གནང་དགོ་ཟེར་ཏེ་ད་ལྟོ་ང་བཅས་འདི་ཕུལ་ཏེ་འདི་ནང་གསུང་གྲོས་གནང་ནི་སྦེ་བཞག་ཡི་ཞུ་ནི་ཨིན་ལགས། ད་ང་བཅས་ཁ་མི་སེར་ཁ་ཐུག་ལས་ཏེ་ཨ་ཙི་རེ་ཅིག་ད་དུམ་གྲ་ཅིག་དོགས་པ་ཡོད་མི་འདི་ཚུ་ཏེ་ཟེར་ཞུ་བ་ཅིན་ཏེ་མ་པ་ད་ང་བཅས་ཡང་སྐོར་ལས་ད་ང་བཅས་ནཱ་ལུ་དཀའ་ངལ་ཅིག་ཏེ་ད་རེས་ང་བཅས་སོ་ནམ་ལས་བརྟེན་ཏེ་ཟ་མི་མི་ཅིག་ཨིན། ཏེ་ནོར་ཡོད་མི་གིས་རུང་ལག་ནོར་ཡོད་མི་འདི་ཁོ་ར་འདི་ར་བརྟེན་ཏེ་ཟ་དགོ་པས། ཏེ་ནི་མེད་མི་ང་བཅས་སོ་ནམ་ལས་བརྟེན་ཏེ་ཟ་དོ། ལ་ལུ་ཏེ་ང་བཅས་ཀ་ནཱ་ལས་བརྟེན་ཟ་དོ། དེ་ཚུ་འབདཝ་ད་ལུ་ཏེ་ཀ་རི་ཕ་གི་ཏེ་གནམ་མེད་ས་མེད་ཀྱི་གནོད་པ་བྱུང་། ཏེ་ཞིང་ཁའི་སྤང་ལུ་ཏེ་ཨ་ནི་སྦེ་ལུས་སྡོད། ཏེ་དེ་ཚུ་ད་མ་པ་ཏེ་གློག་མེ་གི་རོགས་པ་ཏེ་དཀའ་སྤྱད་འདི་ཚུ་གིས་གནམ་མེད་ས་མེད་ཏེ་བརྒྱ་ཆ་ལས་100ཏེ་ཕན་ཐོགས་མ་ཚུགས་ཞུ་ནི་ལགས། ཏེ་རོགས་པ་རྐྱབ་མི་གི་དུས་ཚོད་འདི་ཐུང་སི་སྦེ་ས་གཞི་འདི་སྦོམ་སི་སྦེ་གནམ་མེད་ས་མེད་རི་ཁ་ཕར་དང་ཚུར་ཡོང་སྟེ་འགྱོ། ཨ་ནི་འབདཝ་ལས་བརྟེན་ཏེ་ཏེ་ཨ་ནི་གིས་གནམ་མེད་ས་མེད་ཅིག་ཕན་ཐོགས་མ་ཚུགས། ཏེ་ཨ་ནི་ལུ་ད་རུང་ཁ་སྐོང་ཅིག་ཏེ་ཧ་ཡང་གནང་སྟེ་ད་རུང་ར་ནི་ཁ་སྐོང་ཅིག་ཏེ་གནང་གནང་ཟེར་ཞུ་ནི་ལགས། ཏེ་གཉིས་ལུ་ཨ་ནི་སོན་འདི་ཚུ་ཡང་ཨ་ནི་སྦེ་ཡོད། ཏེ་ལ་ལུ་ཁ་ཐུག་ལས་ཕར་ཆུ་མ་ཁེལ་བའི་གནམ་མེད་ས་མེད་དཀའ་ངལ་ཡོད་ལགས། ཏེ་ཚུར་ཁ་ཐུག་ལས་ཚུར་གི་ནི་ཆུ་མ་ཁེལ་བར་ཨ་ནི་སྦེ་ཏེ་པུ་ར་སྤང་ལུ་སྦེ་ཏེ་ལཱ་འབད་འོང་ནི་ཆུ་མ་ཁེལ། དེ་ལས་ཏེ་ཞིང་ཏེ་ལུ་སྦེ་འདི་ཚུ་མར་ཐོག་མཉམ་མ་ཚུགས། ད་ལྟོ་ནངས་པ་ལུ་ད་ལྟོ་ནཱ་ས་བརྐོ་ནི་གི་འཕྲུལ་ཆས་ཅིག་ཏེ་ཡོད་ནི་སྦེ་འདུག། ག་ཡི་ག་ཁ་ཐུག་ལ་ལུ་ཁ་ཐུག་སྦེ་རྐྱབ་སྟེ་འདུག། ད་ང་བཅས་ཁ་ཐུག་ལས་ལ་ལུ་ཅིག་རྐྱབ་སྟེ་ཡོད། ནུབ་གཞུང་ནང་འདི་འདི་འབདཝ་ད་ཨ་ཙི་ཅིག་ད་ལྟོ་དུས་ཚོད་ཀྱི་དགོ་མི་ནི་མི་ཚེ་ནི་མང་སི་ཚ་ཅིག་སྦེ་ནཱ་ལཱ་འདི་སྤྲོད་མི་ནི་ཉུང་སི་ཚ་ཅིག་སྦེ་འབདཝ་ད་ཆ་མ་ཚུགས་པར་བརྟེན་ཏེ་ལུས་སོང་ཡོདཔ་ཨིན། ཏེ་ཨ་ནི་ཚུ་ཨ་ཙི་ཅིག་ཁ་སྐོང་ཅིག་བཙུགས་ཚུགས་འབད་བ་ཅིན་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་གནམ་མེད་ས་མེད་ཅིག་ད་ང་བཅས་ཁ་ཐུག་ལས་ཏེ་ཞུ་ནི་ག་ནི་མེད། ད་རེས་གནམ་མེད་ས་མེད་རྒྱལ་ཁབ་ལུ་ཏེ་སྟབས་མ་བདེཝ་སྡོད་པའི་ནམ་དུས་ལུ་ང་བཅས་ཀྱིས་དགོ་པས་རྐྱབ་པས་ཟེར་བ་ལུ་ད་རུང་ཞུ་ཚིག་རྩ་ལས་མེད། ང་བཅས་ར་གིས་ཡར་ཕྱག་ཞུ་ནི་ནམ་དུས་མ་གཏོགས་ཅིག་ཁོ་གིས་ཡར་ལས་མར་གནམ་མེད་ས་མེད་ཅིག་ཏེ་ཞུ་ནི་གི་ཏེ་གོ་སྐབས་མིན་འདུག། ག་ཡི་མ་གཏོགས་བཏུབ་པས་ར་གནང་སྟེ་ཡོད་ཞུ་ནི་ལགས། ད་རེས་གོ་སྐབས་གནངམ་ད་ལུ་དུམ་གྲ་ཅིག་ཏེ་གསལ་ཏེ་ཞུ་ཤེས་ཞུ་ཡི་ལགས། སོ་ནམ་གྱི་སྐོར་ལས་ཞུ་ཡི་ལགས། ཏེ་ང་བཅས་སོ་ནམ་གྱི་ད་གློག་མེ་གི་རོགས་ནི་ནགས་ཚལ་རྡོ་ཆས་མར་འོག་རྩ་ལས་ཀྱི་ནི་གི་གནང་སྟེ་ཡོད་ལགས། ཏེ་ང་བཅས་ཀྱི་འགོ་ཁྲིདཔ་ཚུ་གིས་ཁས་བླངས་པ་ཉིད་ནི་ང་བཅས་ལུ་གནང་མ་བཏུབ་པར་ཡོད་ཡོད་ཟེར་ཞུ་ནི་ལགས། ཏེ་ང་བཅས་ནི་ནགས་ཚལ་རྡོ་ཆས་ཁ་ཐུག་ལས་རོགས་ཏི་རུ་སྤྲོད་དགོ་སྟེ་ ཏི་རུ་སྤྲོད་དགོ་པ་ང་བཅས་ལུ་ཨ་ནི་གསུངས་ཏེ་འབད་ཏེ་ཧེ་མ་ང་བཅས་ཨ་ནི་ཏེ་མནོཝ་ཨིན་ལགས། ཏེ་ཤུལ་མ་མི་སེར་གྱིས་གཅིག་བསྡུས་དགའ་བོ་བྱེད་པའི་སྐོར་ཁར་ལུ་མི་སེར་གྱིས་གཅིག་བསྡུས་སྦེ་ཞུ་སྟེ་ཏེ་ད་ཏེ་ང་བཅས་མ་དངུལ་ནི་དགོ་ཟེར་མི་མ་དགོ་ཟེར་མེད་པར་ཨ་ནི་ཚར་གཅིག་སྦེ་སྡོད་ཡི་ལགས། གློག་མེ་རོགས་ཀྱི་མ་དངུལ་ནི་ལགས། ད་ང་བཅས་སྤྱི་འོག་དང་ལ་ཕུག་དམར་པོ་ལས་བརྟེན་ཏེ་ཟ་དོ་ལགས། མི་སེར་ལ་ནོར་མི་ཁེ་ཚུ། ཏེ་ཉིནམ་ཕྱེད་ཀ་རེ་ཕར་གྱིས་ཟ་ཕྱེད་ཀ་མ་ཐོབ་པར་མི་སེར་ཁ་ཐུག་ལུ་ཕྱེད་ཀ་གིས་མ་ཐོབ་པར་ཨ་ནི་སྡོད་ཡི་ཟེར་ཞུ་ནི་ལགས། ད་རེས་ནངས་པ་ཨ་ནི་BOIC ལོནས་ཅིག་འདུག་པ་ལགས། མི་སེར་ཉམ་ཆུང་གི་ཨ་ནི་སྐྱེད་བརྒྱ་ཆ་ན་ནིང་བཟུམ་ད་ལུ་བརྒྱ་ཆ་ལས་2 སྦེ་བཟུང་སྟེ་འབད་ལགས། ད་ན་ནིང་ལས་ང་བཅས་ཡི་གུ་བཙུགས་ཚར་ཡི་ལགས། མི་སེར་འདི་ཚུ་ག་ར་ཡི་གུ་བཙུགས་པུ་ར་འབད་སོངམ་ད་ལུ་ལོ་གཅིག་ཧ་ལམ་ལོ་ལོངས་ཅི་ལགས། ཡི་གུ་བཙུགས་ཏེ་དུས་ཅི་འོང་པའི་སྒང་ལས་སྐྱེད་བརྒྱ་ཆ་ལས་5 ཡོད་དགོ་མས་ལགས། དུས་ཅི་འབད་སྒང་ལས། ཏེ་གནམ་མེད་ས་མེད་ལཱ་ཁག་འདུག་ལགས། མི་སེར་བརྡབ་གསིག་རྐྱབ་ཡར་རྐྱབ། ཁ་ཙ་ཁ་ཉིནམ་དང་པ་ནོར་ཁྱིམ་གྱི་ཟེར་ཏི་རུ་སོ་སོ་སྦེ་འོངམ་མས་ལགས། གཅིག་ཁར་སྦེ་མེན་པ་ལགས། ཧེ་མ་འབུམ་ལྔ་སྦེ་བཙུགསཔ་ད་ད་རིས་ནངས་པ་ལས་འབུམ་གཉིས་དང་བརྒྱད་ཅུ་ཨ་ནི་ལྟ་ཡི་ལྟ་ཡི་སྦེ་ཁོང་གིས་ཨ་ནི་སྦེ་གནངམ་མས་ལགས། ཏེ་ཧེ་མ་བརྒྱ་ཆ་ལས་2 འབདཝ་ད་ང་བཅས་མི་སེར་ཉམ་ཆུང་འདི་ཚུ་ཐོབ་ཁུངས་མེདཔ་ལས་བརྟེན་ཏེ་སྐྱེད་ག་ཉུངམ་ན་བཅའ་མར་གཏོགས་དགོ་པས་ལགས། ད་རིས་འབདཝ་ལས་སྐྱེད་བརྒྱ་ཆ་ལས་5 ཨིན་པས། ད་རུང་དེ་ཐོབ་ནི་ལུ་གནམ་མེད་ས་མེད་དཀའ་ངལ་འདུག་ལགས། ནོར་ཁྱིམ་རྐྱངམ་རྐྱངམ་གིས་མི་བཏུབ་པས་ལགས། པར་བཏབ་གཏང་ཟེར་པར་བཏབ་སྟེ་གཏང་དགོ་པས་ལགས། ད་ཨ་ནི་མ་དངུལ་འདི་འོང་རུང་ཞིབ་དཔྱད་འདི་གཞུང་གིས་མ་འབད་མི་འདི་ཚུ་ལུ་ལེགས་ཤོམ་སྦེ་རྐྱབ་པ་ཅིན་དྲག་པས་ལགས། ཁོང་མ་འབད་མི་འདི་ཚུ་ང་བཅས་ཤུལ་ལས་ཞུ་མི་ལུ་གནམ་མེད་ས་མེད་གོ་སྐབས་སྐབས་མས་ལགས། ད་ཨ་ནི་ཧིང་སངས་ས་ཅིག་སྦེ་གསུང་དགོ་པས་ཟེར་ཞུ་ཡི་ལགས། ཨ་ནི་ན་ནིང་འབདཝ་ད་འཇམ་ཏོང་ཏོ་སྦེ་འདུག། དུས་ཅི་འབདཝ་ལས་གནམ་མེད་ས་མེད་ལཱ་ཁག་འདུག་པ་ལགས། ང་བཅས་མི་སེར་མར་རྐྱབ་ཡར་ད་རིས་འབདཝ་ལས་ཨོ་ཕིས་ཡང་ནཱ་མིན་འདུག། ཨོ་ཕིས་ཡང་སྤོ་ཡར་སོང་ད་སི་སི་ནང་འབྲེལ་བ་འཐབ་ཟེར་མས་པ་ལགས། ད་ཨ་ནི་མ་དགོ་པ་ཅིན་ཧིང་སངས་ས་སྦེ་མ་ཐོབ་པ་ཅིན་མ་ཐོབ་པས་གསུང་དགོ་པས་ལགས། མི་སེར་བརྡབ་གསིག་རྐྱབ་མི་དགོ་པས་ལགས། ཏེ་ཐོབ་པ་ཅིན་ན་ནིང་གསུང་མི་འདི་གུ་ར་གནས་ཏེ་མི་འདུག་པ་ལགས། ན་ནིང་སྐྱེད་བརྒྱ་ཆ་ལས་2 ཨིན་ལགས། ད་དུས་ཅི་5 ཡི་གོ་མས་པ་ལགས། ཏེ་གཏན་འཁེལ་ཅིག་ག་ནི་མིན་འདུག་པ་ལགས། ཏེ་མི་སེར་ཨ་ནཱ་ར་མགུ་འཐོམ་མས་ལགས། ད་མི་སེར་གྱི་བསམ་འཆར་འདི་ནང་ལུ་ལེ་ཤ་ཅིག་ར་བཀོད་ཅི། གཅིག་འདི་ང་བཅས་ར་རྔ་ཡབ་རི་གི་ཁ་ཐུག་ལས་ཨིན་པས། དེ་ལས་གཅིག་འདི་ཤིང་ཆས་ཀྱི་ཁ་ཐུག་ལས་ཨིན་པས། དེ་ལས་གཞན་དང་གཞན་ལེ་ཤ་ཅིག་ར་འདུག། ད་འདི་ཏེ་ཁྲི་འཛིན་གྱི་ཁ་ཐུག་ལས་ད་ལྟོ་བཅུད་ཅིག་བཏོན་ཏེ་གིས་སྦེ་འདི་ནང་ལུ་ག་ཅི་སེལ་དགོཔ་འདུག་ག། ཏེ་ང་རའི་གི་ནཱ་ལས་མར་ཤེས་ཤེས་མཐོང་ཐོབ་ཀྱི་ཏེ་དོགས་སེལ་ཅིག་ཕུལ་བ་ཅིན་ལགས། དང་པ་ར་ནི་གློག་མེ་ར་བ་གི་ཏེ་གློག་མེ་ར་བ་འདི་འགོ་བའི་ནམ་དུས་ནི་ནང་ལུ་ཧེ་མ་འབད་བ་ཅིན་ཏེ་གློག་མེ་ར་བ་འདི་ལས་འགུལ་གྱི་ཁ་ཐུག་ལས་ཏེ་ང་བཅས་ར་གི་ནཱ་ཧཱ་ཝང་རྩ་ལས་བློན་པོ་འགྲུབ་རྩེ་བཙན་སྐབས་ཀྱི་སྦེ་ཏེ་མ་དངུལ་གྱི་རྒྱབ་སྐྱོར་འཚོལ་ཞིནམ་ད་ལུ་ང་བཅས་ཏེ་སྟག་ལུང་ལུ་ཧེ་མ་སོ་ནམ་གྱི་ཏེ་སྡེ་ཚན་ཅིག་ཡོད་པས་ལགས། ཁོང་ལུ་གྲོགས་རམ་གནང་ནི་འབདཝ་ད་ལུ་ད་སྡེ་ཚན་ལས་གྲོགས་རམ་གནང་བ་འདི་གཡུས་སྒོ་ཅིག་ལས་གྲོགས་རམ་གནངམ་དྲག་ནི་མས་ཟེར་ཐུགས་བཞེད་གནང་། ཏེ་ཡར་ལུ་སྟག་ལུང་ལུ་འགོ་བཙུགས་ཅི་ཟེར་ཞུ་ནི་ལགས། སྟག་ལུང་ལུ་འགོ་བཙུགས་པའི་གི་ཏེ་བཙུགས་པའི་ནམ་དུས་ནང་ལུ་ཏེ་མི་སེར་ཁ་ཐུག་ལས་ཏེ་བརྒྱ་ཆ་40ཆ་རོགས་འབད་དགོ་པས་མ་དངུལ། ད་ཁོང་ལས་འགུལ་གྱི་ཁ་ཐུག་ལས་མ་དངུལ་འདི་བརྒྱ་ཆ་60། ཏེ་ཏི་རུ་100ཅིག་ཕོག་པ་ཅིན་ཏི་རུ་60འདི་ཏེ་ཁོང་ལས་འགུལ་གྱིས་བྱིན་ནི་སྦེ། ཏི་རུ་40ང་བཅས་མི་སེར་གྱིས་འབད་ནི་སྦེ་འབདཝ་ལགས། ཏེ་ཨ་ནི་འབདཝ་ད་ལུ་ཏེ་འདི་གི་ལཱ་ལྷག་འཕྲོ་འདི་ཏེ་མར་ད་ཅི་ཨམ་གིས་ཞུ་བ་ཕུལ་ས་ལུ་ཏེ་མར་ཡོངས་གཏོགས་སྤྱི་འོག་ནང་ལུ་ཁོང་གིས་ལཱ་ལྷག་འཕྲོ་འདི་མར་ལུ་འབདཝ་ཨིན་ལགས། ཨ་ནི་མར་འབདཝ་ད་ལུ་ཏེ་མར་ལས་ཡར་གྱི་ཏེ་ལས་རིམ་ཅོག་འཐདཔ་སྦེ་ར་བརྒྱ་ཆ་60དང་40སྦེ་འབད་བཏང་ཡི་ལགས། ཏེ་འབད་བཏང་ལོག་ཤུལ་ལས་ཏེ་མི་སེར་གྱིས་ད་བུང་འགུལ་འདི་ཅ་ཆས་འདི་ཁོང་གིས་གནང་དོ་བུང་འགུལ་འབད་ཡི་ལགས། ད་རུང་བུང་འགུལ་འབད་བའི་མཐའ་མ་ལུ་བརྒྱ་ཆ་40ཕོགཔ་ད་ལུ་ཏེ་ཨ་ཙི་ཅིག་མི་སེར་ལུ་ཏེ་སྟབས་མི་བདེ་ཡི་ཟེར། ཧེ་མ་ཁོང་ར་གིས་ལས་རིམ་བརྩམས་པའི་ནམ་དུས་ནང་ལུ་ཏེ་བརྒྱ་ཆ་40ཏེ་མི་སེར་གྱིས་འབད་དགོ་པས་ཟེར། ད་བརྒྱ་ཆ་40འབད་བའི་མཐའ་མ་ལུ་ལས་འགུལ་འདི་གྲུབ་ཚརཝ་ཅིག་ནི་ནང་གི་སོ་ནམ་གྱི་ས་གཞི་ཡང་བརྒྱ་ཆ་40ཏེ་ཐོག་བཏབ་ཟ་བཏུབ་བཟོ་ནི་ཟེར། ཚོད་བསྲེ་འབད་བ་ཅིན་ཚོད་བསྲེ་གི་ཐོན་སྐྱེད་འདི་བརྒྱ་ཆ་40དེ་ཅིག་ཡར་སེང་རྐྱབ་ནི་ཟེར་གྱི་སླབ་སྟེ་ཡོད་པས་ལགས། ཨིན་དེ་འབད་རུང་ནི་ནང་ལུ་ལཱ་འབད་འབད་འགྱོ་སྒང་ལས་ཏེ་སྟབས་མ་བདེཝ་རི་ཕག་ལས་བརྟེན་པའི་གི་ཏེ་སྟབས་མ་བདེཝ་འདི་སྦོམ་སྦེ་ཐོན་པའི་སྒང་ལས་ཏེ་གློག་མེ་ར་བ་འདི་རི་ཕག་འདི་བཀག་མ་ཚུགས། ཏེ་བཀག་མ་ཚུགས་པའི་སྒང་ལས་ཏེ་ས་གཞི་བརྒྱ་ཆ་40ཟ་སྤྱོད་བཟོ་ནི་འདི་ཏེ་ཕར་བཞག་ད་ཁོ་རའི་ཁྱིམ་གདོང་ཁར་ཡོད་མི་ས་ཌེ་སི་མལ་ལྔ་དྲུག་ཏེ་ཚོད་བསྲེ་བཏབ་སྟེ་ཡོད་མི་འདི་ཏེ་ཟ་སྤྱོད་འབད་ཚུགས་མ་ཚུགས་པའི་ལུས་འབདཝ་ད་ལུ་དཀའ་ངལ་ཨ་ནེ་སྦེ་ཐོན་ཡི་ཟེར་གྱི་ཏེ་ཞུ་བ་གནང་འོང་། ཏེ་འདི་གི་ལཱ་འདི་ཏེ་ག་དེ་ཅིག་ང་ར་གིས་ཤེས་ཞུ་ནི་ལགས། ད་ཨམ་གྱི་ཐད་ཁར་ལུ་ཏེ་མོ་གིས་མ་དངུལ་འདི་ག་དེ་སྦེ་འབད་དགོ་ཟེར་གྱི་དོགས་པ་ཨིན་པས་ལགས། ཏེ་མ་དངུལ་གྱི་ཐད་ཁར་ཡོདཔ་ད་ཏེ་འདིའི་སྐབས་ལུ་ཁོང་མ་དངུལ་གྱི་ཏེ་ཨ་དང་མ་སྟབས་མ་བདེ་ཐོནམ་འབདཝ་ད་ལུ་བརྒྱ་ཆ་40འདི་ལས་འགུལ་གྱིས་སྦེ་འབྲུག་གོང་འཕེལ་ལས་སྐྱིན་འགྲུལ་ཞུ་ནུག་པ་ལགས། ད་སྐྱིན་འགྲུལ་ཞུ་སྟེ་འབྲུག་གོང་འཕེལ་གྱིས་སྐྱིན་འགྲུལ་འདི་འབག་ཤོག་ཟེར་སྐྱིན་ཚབ་འདི་འབག་ཤོག་ཟེར་ཏེ་གབ་ཆ་ཡེབ། ཡེབ་ད་རུང་ལས་འགུལ་ཁ་ཐུག་ལས་ནཱ་མི་སེར་ནང་འོང་གྲོས་བསྟུན་འབདཝ་ད་ལུ་ཏེ་མི་སེར་ལས་ཏི་རུ་ཐོན་ནི་མེད། ཏེ་སྟབས་མ་བདེ་ཡོད་ནི་འདི་གིས་ཏེ་ཞུ་བ་འདི་ང་བཅས་ཀྱིས་ཏེ་ཧེ་མ་གི་མི་སེར་དམངས་གཙོ་ཚོགས་པ་གཞུང་ལུ་ཕུལ། མི་སེར་དམངས་གཙོ་ཚོགས་པ་གི་གཞུང་གི་ཁ་ཐུག་ལས་ཏེ་སྟག་ལུང་ལུ་ཏེ་འབུམ་གསུམ་ལྷགཔ་ཅིག་དང་ཡང་ད་ལུ་འབུམ་གསུམ་ལྷགཔ་ཅིག་བསྡོམས་ཀྱིས་འབུམ་བདུན་ལོང་མ་ལོང་ཅིག་གི་ཏེ་སྐྱིན་འགྲུལ་འདི་ཏེ་འབྲུག་གོང་འཕེལ་ལུ་བཏབ་སྦེ་ཏེ་འདི་གི་སྐྱིན་འགྲུལ་གྱི་ཏི་རུ་གི་ཐད་ཁར་ཡོདཔ་ད་ལུ་ཏེ་ཁོང་ར་མི་སེར་དོགས་པ་ར་བཞག་དགོ་མི་འདི་སྐྱིན་འགྲུལ་ལས་བཏབ་ཚར་ཡི། ཏེ་ལཱ་འདི་ཚུ་མཇུག་བསྡུ་དེས་ཟེར། ཏེ་ང་རའི་ཁ་ཐུག་ལས་ཤེས་ཤེས་མཐོང་མཐོང་གི་དོགས་སེལ་ཅིག་ཨིན་ཟེར་ཞུ་ནི་ལགས། ད་གཅིག་ལུ་ཁོང་གིས་BOIC གི་ལོན་སྐྱིན་འགྲུལ་ཞུ་མི་འདི་སྐོར་ལས་ཞུ་སྟེ་ནི་ཐད་ཁར་ཡོདཔ་ད་ཏེ་ང་བཅས་ཁ་ཐུག་ལས་ད་སྐྱེད་ཀྱི་རོགས་བརྒྱ་ཆ་2.5འི་ཐད་ཁར་ཡོདཔ་ད་ཏེ་ང་བཅས་གསུང་གྲོས་མ་གནང་ལགས། ཏེ་མ་གཞི་གི་ཁོང་གི་ནང་ལུ་ཏེ་ལོན་ནི་ཕར་སྐྱིན་འགྲུལ་འདི་ཞུ་ནི་སྦེ་ཕར་ང་བཅས་ཀྱི་མི་སྡེ་ལྟེ་བ་ནང་ལྷོདཔ་ཅིག་ཧེ་མ་འབད་བ་ཅིན་ཁོང་རའི་གི་ཁ་ཐུག་ལས་ངོ་ཚབ་ཏེ་མེ་ཌམ་ཅིག་ང་བཅས་ཀྱི་རྫོང་ཁག་བདག་སྐྱོང་ནང་ལུ་ཡིག་ཚང་གཞི་བཙུགས་འབད་འབད་ར་སྐྱིན་འགྲུལ་གནང་སྟེ་ཡོདཔ་ཨིན་ལགས། སྐྱིན་འགྲུལ་གནང་སྟེ་འབད་དེ་འབད་ར་དུས་ཡུན་གྱི་ཐད་ཁར་ཡོདཔ་ད་ཏེ་ཁོང་ར་མི་སེར་གྱིས་ཞུ་བ་ཕུལ་དོ་བཟུམ་ཨིན། དུས་ཡུན་གནམ་མེད་ས་མེད་ལ་ལུ་ཅིག་ལོ་ཕྱེད་སྦེ་འགོར། ལ་ལུ་ཅིག་ལོ་ལོངམ་མ་ལངམ་སྦེ་འགོར་དོ་ཡོད་ལགས། ཏེ་དེའི་ཤུལ་ལས་ཁོང་གིས་སྐྱིན་འགྲུལ་འདི་ནཱ་ང་བཅས་ཀྱི་མི་སྡེ་ལྟེ་བ་ལུ་ཏེ་སྐྱིན་འགྲུལ་གྱི་ལམ་ལུགས་འདི་ནཱ་ལས་སྦེ་གཏོང་དགོ་པས། འབདཝ་ད་ལུ་ནཱ་ལས་ད་སྐྱིན་འགྲུལ་ཞུ་བ་ཅིན་ཏེ་སྐྱིན་འགྲུལ་ཞུ་མི་གི་དང་པ་ར་ཕོ་འབད་བ་ཅིན་ཏེ་ཕོ་འདི་གི་མིང་ཐོག་ཁ་ལུ་ཧེ་མ་སྐྱིན་འགྲུལ་ཡོད་ག་མེད་ག་གི་ཏེ་ཏི་རུ་ཞིབ་དཔྱད་རྐྱབ་ནི་གི་དོན་ལས་ཏི་རུ་300བཏབ་དགོ་ཟེར། ད་མོ་འདི་གི་ཡོད་ག་མེད་ག་གི་ཏི་རུ་300བཏབ་དགོ་ཟེར། ད་ནི་རྒྱབ་ལས་རྒྱ་མི་འདི་གིས་ཏི་རུ་300བཏབ་དགོ་ཟེརཝ་ད་ལུ་ཏི་རུ་900ཏེ་ནཱ་ཤོག་གུ་གི་ཁྲལ་ཏི་རུ་100འབདཝ་ད་ཏི་རུ་1000ནི་ཕོགཔ་མས་ཟེར། ཏེ་འདི་ཕོགཔ་ད་སྐྱིན་འགྲུལ་ཐོབ་ཆི་བ་ཅིན་ཏེ་འདི་ཕོག་ཆི་སྟེ་འབད་རུང་ཁྱད་མིན་འདུག་ཟེར། སྐྱིན་འགྲུལ་མ་ཐོབ་མི་ལུ་འདི་ཕོགཔ་མས་ཟེར་གྱི་དཀའ་ངལ་ཐོནམ་ལས་བརྟེན་ཏེ་སྦེ་ང་བཅས་ཀྱིས་རྫོང་ཁག་ཚོགས་འདུ་ནང་ལུ་ཞུ་བ་ཕུལ་ཡི་ལགས། དང་པ་ལུ་སྐྱིན་འགྲུལ་འདི་ཏེ་གནམ་མེད་ས་མེད་དུས་ཡུན་རིངམོ་སྦེ་འགོརཝ་མས་ཟེར། གཉིས་པ་གི་ཐད་ཁར་སོངམ་ད་ལུ་སྐྱིན་འགྲུལ་ཐོབ་རུང་མ་ཐོབ་རུང་ཏེ་ཏི་རུ་1000ཨ་ནི་སྦེ་བཀལ་ནི་འདུག། ཏེ་ཨ་ནི་གིས་འདི་ཏེ་མེདཔ་སྦེ་བཟོ་དགོ་པས། སྐྱིན་འགྲུལ་ཐོབ་མི་གི་ཐད་ཁར་ཡོདཔ་ད་ཏེ་སྟབས་མ་བདེཝ་མིན་འདུག་ཟེར། མ་ཐོབ་མི་གིས་འདི་ཏེ་ཏི་རུ་ལེན་ཆི་བ་ཅིན་མ་པ་ལས་ནཱ་ལུ་མ་ལོང་མ་འཐུས་པར་སྦེ་ཏེ་སྐྱིན་འགྲུལ་ཞུ་ཡི་ཟེར། ད་རུང་ཁྲལ་ཕར་ཕུལ་དགོཔ་ཅིག་ཨ་ཙི་སྟབས་མ་བདེཝ་འདུག་ཟེརཝ་ད་ལུ་ཏེ་ཁོང་ཁ་ཐུག་ལས་ལ་རོགས་གསལ་ཆ་འབད་དེ་ཏེ་འདི་གི་ཏི་རུ་འདི་CBI ཟེར་སླབ་སྟེ་སྦེ་ཏེ་གོང་འཕེལ་གྱི་ད་རུང་གོང་འཕེལ་ཆ་ཁྱབ་ཀྱི་ཏེ་ཁྲལ་བསྡུ་མི་ཅིག་ཏེ་འདི་ནང་ལུ་བཙུགས་དགོ་ཟེར། ཏེ་ཨ་ནཱ་ལུ་བཙུགསཔ་ད་ལུ་འདི་གི་ཏི་རུ་འདི་ཁོང་ལུ་མི་སྡེ་ནང་ལུ་ཏེ་མི་སྡེ་རྗེས་འཇུག་ཟེར་ནང་ལུ་གི་ཁེ་ཕན་མེན། ཕར་CBI ཟེར་མི་ནང་ལུ་ཁྲལ་ཕུལ་ནི་གི་ཨིན་ཟེར་སླབ་འབདཝ་ད་ལུ་ང་བཅས་རྫོང་ཁག་ཚོགས་འདུ་ལས་མཇུག་བསྡུ་སྦེ་ཏེ་ཞུ་བ་ཕར་ཕུལ་ནི་སྦེ་ཨ་ནེ་སྦེ་བཞག་ཡི་ཞུ་ནི་ཨིན་ལགས། བརྗིད་རྒེད་འོག་ནང་ལུ་བཟུམ་ཅིག་འབད་བ་ཅིན་ད་ལས་སྣ་འདི་ཚུ་གི་ནང་ལས་ད་ང་བཅས་ར་ལོ་ལྔའི་འཆར་གཞི་12པ་འདི་ལོ་གཉིས་ཀྱི་འདི་མཇུག་བསྡུ་ར་བསྡུ་ཚར་ནུག། ལོ་གསུམ་གྱི་ཐད་ཁར་ལྷོདཔ་ད་གི་འདི་ད་ལྟོ་ཕྱག་ལཱ་མཛད་པའི་སྒང་ར་ཨིན་པས། དོ་རུང་ནཱ་ལས་ཕར་ཏེ་ལོ་ངོ་གཉིས་དེ་ཅིག་ཡོད་པས། ཏེ་ད་ནཱ་ས་གནས་གཞུང་གི་འགོ་ཁྲིདཔ་འདི་ཚུ་དང་གཅིག་ཁར་འབྲེལ་བ་འཐབ་ད་ལུ་ཁོང་གི་ཁ་ཐུག་ལས་དེ་སྦེ་གསུངམ་ཨིན་པས། ད་ཨ་ནེམ་ཅིག་གི་ནང་འཁོད་ལུ་སྤྱི་འོག་ལྔ་གི་ནང་ལུ་བརྗིད་རྒེད་འོག་གི་སྤྱི་འོག་ལྔ་གི་ནང་ལུ་ཏེ་གྲུབ་འབྲས་འདི་གི་ཐད་ཁར་ཨིནམ་འདྲཝ་ཅིག་འབད་བ་ཅིན་ཡོདཔ་ཅིག་བརྒྱ་ཆ་ལས་70དང་80བྱུང་སྟེ་གི་སྦེ་ཡོད་ཡོད་ཟེར། ཏེ་ད་འདི་ནང་ལས་བརྒྱ་ཆ་20དེ་ཅིག་གི་ཐད་ཁར་ལྷོདཔ་ད་གི་འདི་ལ་ལུ་ཅིག་མ་དངུལ་ཐོབ་སྟེ་གི་སྦེ་མ་དངུལ་བཞག་སྟེ་གི་སྦེ་ཡོད་རུང་གནས་སྟངས་ལས་བརྟེན་ཏེ་གི་སྦེ་དུམ་གྲ་རེ་ཏེ་ད་ལཱ་འདི་ཚུ་ཤ་ར་ར་འབད་མ་ཚུགས་མི་དང་ལ་ལུ་ཅིག་དུམ་གྲ་རེ་ཏེ་འདི་ནང་ལུ་ཧ་གོ་དང་མ་གོ་ལ་ལུ་ཨ་ནི་བཟུམ་སྦེ་ཏེ་ད་ཨ་ཙི་རེ་སྟབས་བདེཝ་མ་བདེཝ་ཏེ་ད་ཐོནམ་ལས་བརྟེན་ཏེ་གི་སྦེ་ཏེ་འདི་མ་པ་ནཱ་ལས་ཕར་ཕྱག་ལཱ་མཛད་ནི་གི་དུས་ཚོད་འདི་འདུག། རོགས་མི་སེར་གྱི་ཁ་ཐུག་ལས་འདི་ནང་ལུ་ཏེ་སྦ་གསང་ག་ནི་ཡང་མེད་པར་ཏེ་དྭངས་འཕྲོས་འཕྲོས་སྦེ་གསལ་ཞུ་སྟེ་ཏེ་དེ་ལས་འདི་ནང་ཕྱག་ལཱ་མཛད་མི་གི་འགོ་ཁྲིདཔ་ཚུ་གི་ཁ་ཐུག་ལས་ཏེ་སྟབས་མ་བདེཝ་ག་དེ་སྦེ་ཡར་སོཔ་ཨིན་ན་དཀའ་ངལ་ག་དེ་སྦེ་ཐོན་ཐོནམ་ཨིན་ན་ཁོང་གི་སྟབས་བདེ་སྡུག་ཚུ་ག་དེ་སྦེ་སེལ་ནི་ཨིན་ན་གི་ཏེ་ད་འཆར་གཞི་འདི་ཚུ་ཡང་ག་དེ་སྦེ་བཟོ་སྟེ་ཡོད་ག། ད་ལྟོ་ཚུན་ཚོད་མཛད་མི་འདི་ཚུ་ཡང་ག་ར་ཏེ་ནཱ་ལས་ཕར་ཆུ་དྭངས་མ་ཉ་གསལཝ་སྦེ་ད་ཅི་ཞུ་དོ་བཟུམ་སྦེ་ཏེ་ག་ར་བསྟུན་གྲོས་སྦུག་ལུ་བཙུགས་ཏེ་ད་རིས་གྲོས་བསྡུར་གྱི་ལས་རིམ་འདི་ནང་ལུ་ཏེ་ལེགས་ཤོམ་སྦེ་ར་ག་ར་གིས་ཏེ་ཧ་གོ་གོ་འོང་ཟེར་ཞུ་ནི་དང་གཅིག་ཁར་ཏེ་ད་རིས་ག་ར་ཕྱག་ལཱ་ཏེ་ད་ཡོད་དེ་འབད་ས་ཅིག་རུང་དུས་ཚོད་བཏོན་ང་བཅས་ཀྱི་ཏེ་བསྐྱར་ཞིབ་ཀྱི་ལས་རིམ་འདི་ནང་ལུ་ཏེ་བཅའ་མར་གཏོགས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་དེ་བཟུམ་སྦེ་ནཱ་ལས་ཕར་ང་བཅས་ཀྱིས་འཕྲོ་མཐུད་དེ་གི་སྦེ་དོ་རུང་ཏེ་རྒེད་འོག་གཞན་ཁ་གི་ལས་རིམ་འདི་ཚུ་ཡང་དེ་སྦེ་ར་ཕུལ་འོང་ཟེར་ཞུ་ནི་ལགས། བཀའ་དྲིན་ཆེ།